བཞུགས་ན་མ་བཞུགས། ལགས་ལགས། ད་ད་རིས་ཁྱེད་ར་འགྲོ་འགྲུལ་བཀག་དམ་གྱི་ཉིནམ་གསུམ་པམ་འདི་ཏེ་ད་གནམ་མེད་ས་མེད་ད་སྟབས་མ་བདེཝ་སྦོམ་སྦེ་ར་མ་ཐོནམ་མཇུག་བསྡུ་ནི་འབད་དོ་ཟེར་ཞུ་ནི་སྦེ། ད་རུང་ཡང་ཁ་ཙ་ཞུ་དོ་བཟུམ་སྦེ་སྟབས་མ་བདེཝ་སྦོམ་སྦེ་མ་ཐོནམ་ཟེརཝ་ད་ལུ་ཏེ་ནཱ་ལུ་གོ་བ་ལེན་ཤེས་མ་ཤེས་པའི་གི་ཁྱད་པར་ཨིན་ཟེར་ཞུ་ནི་སྦེ། ད་ལྟོ་ང་བཅས་ར་མི་སྡེ་ནང་ཏེ་ང་བཅས་ར་གི་གཞུང་གི་ཧོངས་ལས་ཕྱག་ལཱ་མཛདཔ་ད་ལུ་སྟབས་མ་བདེཝ་གནམ་མེད་ས་མེད་སྦོམ་མ་ཐོན་ཟེར་ཞུཝ་མ་གཏོགས་ཅིག་ང་བཅས་ར་མི་སེར་ལུ་སྟབས་མ་བདེཝ་སྦོམ་མ་ཐོན་ཟེར་ཞུཝ་མེན་ཟེར་ཞུ་ནི་སྦེ། ད་ལྟོ་ཕྱིའི་སྟབས་མ་བདེཝ་སྦོམ་མ་ཐོན་མི་འདི་སྟབས་མ་བདེཝ་འདི་ཚུ་ག་ར་ང་བཅས་ར་མི་སེར་རེ་རེ་བཞིན་དུ་གིས་བཟའ་ཚང་རེ་རེ་བཞིན་དུ་གིས་འབག་སྟེ་ཡོད་ཟེར་ཞུ་ནི་སྦེ་ཨིན་ལགས། ཨ་ནི་ང་བཅས་ག་ར་གིས་ལེགས་ཤོམ་སྦེ་མཁྱེན་དགོ། ང་བཅས་ཀྱི་མི་ཚེ་ཅིག་ནང་ལུ་སྟབས་མ་བདེཝ་སྦོམ་ཤོས་སྦོམ་ཤོས་འདི་ག་ཅི་སྨོ་ཟེར། ལཱ་ཁག་ཤོས་མང་ཤོས་འདི་ལཱ་ཁག་ཤོས་ངོ་མ་འདི་ག་ཅི་སྨོ་ཟེར་བ་ཅིན་ལཱ་མེདཔ་ད་ཨིན་ཟེར་ཞུ་ནི་སྦེ། ལཱ་མེདཔ་ད་ལཱ་ཁགཔོ་ཅིག་མེད་ཟེར་ཞུ་ནི་སྦེ། ད་རེས་ང་བཅས་ར་ཏེ་ད་གནས་སྟངས་ཀྱིས་སྦེ་ཏེ་ཕྱི་ཐོན་མ་ཆོགཔ། ཨ་རྟག་འབད་མི་ལཱ་འབད་མ་ཆོགཔ། ཨ་རྟག་བཟའ་ནི་གི་བཞེས་སྒོ་འདི་ཚུ་ཨ་རྟག་བཟུམ་སྦེ་བཟའ་མ་ཆོགཔ་སྦེ་འབདཝ་ད་ལུ་ཏེ་ལྟ་བུ་ན་བུ་བཟའ་ཚང་ག་ར་ཁྱིམ་ཅིག་ནང་ཕྱི་ག་ནི་མ་པ་ལས་ར་ཐོན་མ་ཆོགཔ་སྡོད་དགོཔ་ད་ལུ་ཏེ་ང་བཅས་ཀྱིས་ལེགས་ཤོམ་སྦེ་ར་ཤེས་ཟེར་ཞུ་ནི་སྦེ། ལཱ་གནམ་མེད་ས་མེད་ཏེ་ལཱ་ཁག་ཤོས་ཅིག་གི་གྲངས་སུ་ཨིན། སྟབས་མ་བདེཝ་སྦོམ་སྦེ་ཡོད། ཨིན་རུང་ཏེ་ད་རེས་ནད་གཞི་འདི་བཀག་དམ་གྱི་དོན་ལུ་ཨིན་ཟེར། རང་འབུ་ཆུ་རུང་མི་བཏུབ་པས། རོགས་ལས་ཐོབ་ཆུ་རུང་མི་བཏུབ་པས། རོགས་ལུ་སྐད་བཏང་རུང་མི་བཏུབ་པས་ཟེར་འབད་ནི་འདི་གིས་ཏེ་མི་སེར་ཚུ་གིས་དེ་ལེགས་ཤོམ་སྦེ་མཁྱེན་ཏེ་སྟབས་མ་བདེཝ་ག་ར་རང་གི་ཁྱིམ་ནང་བཙུགས་བཞག་སྟེ་གིས་སྦེ་ཏེ་ཕྱི་མ་ཐོནམ་བཞུགས་མི་འདི་ལུ་ཏེ་ད་མི་དབང་མངའ་བདག་རིན་པོ་ཆེ་གི་ཧོངས་ལས་ཏེ་ཐུགས་གནམ་མེད་ས་མེད་ཐུགས་ངལ་རང་ཡོད་ཟེར་མི་འདི་ལོག་ཅི་ར་གསུངས་གནང་སྟེ་ཏེ་གཞུང་གི་ཧོངས་ལས་བཀའ་དྲིན་དགའ་ཚོར་སྦོམ་སྦེ་ར་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་ད་ད་རེས་ཀྱི་ཉིནམ་གཅིག་གི་གནས་ཚུལ་ངོ་མ་ཅིག་ཞུ་བ་ཅིན་མ་པ་ཁྱེད་ར་གིས་མཁྱེན་དོ་ཡོདཔ་འོང་། ཏེ་ད་རེས་ང་བཅས་ཆུ་ཚོད་6་གི་ལས་རིམ་ནང་ལུ་ཉིནམ་གཅིག་གི་གནས་ཚུལ་ཏེ་དེ་ནངས་པ་གི་ལས་རིམ་ཅིག་ག་ཅི་ཡོད་ག་གི་ཏེ་གཞི་དེ་ལུ་བཞག་ནི་འདི་གིས་ད་རེས་ཏེ་ང་བཅས་ཁྱེད་ར་ག་ར་མཁྱེན་ཚུལ་ཡོདཔ་བཟུམ་སྦེ་ཁ་ཙ་ཏེ་མར་ཕུན་ཚོགས་གླིང་གི་དོ་སྤོ་ཤུལ་འབད་མི་གི་ས་གོ་ནང་ཨེམ་ཌི་པི་ནང་ལས་ཏེ་ང་བཅས་ན་གཞོན་ཅིག་ལུ་ནད་གཞི་དེ་ཡོདཔ་སྦེ་མཐོང་། ཏེ་ནི་ཁོ་དང་གཅིག་ཁར་འབྲེལ་བ་འཐབ་མི་གི་མི་ཚུ་ག་ར་ཞིབ་དཔྱད་རྐྱབ་དོ་ཟེར་ཞུ་ཡི་ལགས། ད་ཨ་ནི་ཞིབ་དཔྱད་རྐྱབ་འབདཝ་ད་ཏེ་ཁོ་གི་ཆ་རོགས་12་དེ་ཅིག་ལུ་ཁོ་ར་རྩིསཔ་ད་ཁོང་12་དེ་ཅིག་ཏེ་ནད་གཞི་ཡོདཔ་སྦེ་ཐོན། ཏེ་ཁོང་དང་གཅིག་ཁར་འབྲེལ་བ་འཐབ་མི་དེ་ཚུ་ག་ར་མ་པ་ཞིབ་དཔྱད་རྐྱབ་པའི་ངང་ཡོད་ཟེར་ཞུ་ནི་སྦེ། ད་ལྟོ་མང་ཤོས་ཅིག་ནད་གཞི་མེདཔ་སྦེ་ཐོན་ཏེ་ཨིན་རུང་ད་ལྟོ་ཏན་ཏན་མེད་མི་ག་ཨིན་ན་ཏན་ཏན་སྦེ་མི་ཤེས་པས་ཟེར་ཞུ་ནི་སྦེ་ཨིན་ལགས། ད་ལྟོ་ཡོད་ཡོདཔ་གི་ད་ལྟོ་ང་བཅས་ཀྱི་བདའ་ཟུན་ཟུན་མ་གི་ཏེ་ཁོང་མི་ཁལ་བདུན་དེ་ཅིག་གི་གྲས་ལས་ཏེ་ཁོང་12་འབད་མི་ཅིག་ནད་གཞི་ཡོདཔ་སྦེ་ཐོན་ཡི་ཟེར་ཞུ་ནི་སྦེ། ད་ཨ་ནི་སྦེ་སྡོདཔ་ད་ཁ་ཙ་འགོ་དང་པ་ཐོབ་མི་གི་ཨ་ལུ་འདི་ནད་གཞི་དང་པ་ར་ཁོ་གིས་བསྐྱལ་བསྐྱལཝ་ཨིན་ན་ཡང་ན་ཁོ་རའི་གཞན་མི་ཆ་རོགས་ཚུ་ལས་ཐོབ་ཐོབཔ་ཨིན་ན་མི་ཤེས་པས་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་འབདཝ་ད་འགོ་དང་པ་ཨེམ་ཌི་པི་ནང་ལུ་དོ་ཕར་བསྐྱལ་ཚུར་བསྐྱལ་འབད་མི་གི་གྲངས་ལུ་ནད་གཞི་འདི་བསྐྱལ་མི་ག་ཨིན་ན་ཡང་མི་ཤེས་པས། ག་ལས་ཐོབ་ཅི་ག་ཡང་མི་ཤེས་པས་ཟེར་ཞུ་ནི་སྦེ། ཏེ་ང་བཅས་ར་གི་དོགས་པ་འབད་བ་ཅིན་ཏེ་འགྲུལ་འཁོར་བཏང་མི་གི་མར་རྒྱ་གར་གཞུང་གི་ནང་ལས་ཏེ་འགྲུལ་འཁོར་བཏང་མི་ང་བཅས་ཅ་ལ་དོ་འབག་འོང་མི་འདི་ཚུ་གཅིག་གིས་ར་བསྐྱལ་བསྐྱལཝ་འོང་ཟེར་གྱི་དོགས་པ་ཨིན་ཟེར་ཞུ་ནི་སྦེ། ད་ཨ་ནི་ཅིག། ད་མི་ནང་ལུ་ན་གཞོན་12་དེ་ཅིག་ཐོབ། མ་པ་ཏེ་ཚ་གྱང་བཞེས་དགོ་མེད་མི་གནམ་མེད་ས་མེད་མེད་མི་འདི་ང་གིས་ཧེ་མ་ཞུ་ཡི་ལགས། ཨ་ནི་12་ཁོང་ན་གཞོན་དོ་ཕར་བསྐྱལ་ཚུར་བསྐྱལ་རྐྱབ་མི་འདི་ཚུ་ག་ར་ཏེ་ཕྱི་རུ་སྡོད་ས་ཅིག་སྣུམ་འཁོར་གྱིས་ལེན་འབག་སྟེ་སྦེ་ལཱ་ས་འོང་། ལཱ་ས་ལས་མཇུག་བསྡུ་སྟེ་གི་སྦེ་དོ་རུང་ཏེ་ས་གོ་ནང་ལུ་བཞེས་སྒོ་ཡང་ཏེ་ཁོང་ར་དམངས་འཛོམས་ནང་ལས་ཟ་སྦེ་སྡོད་ནི་འདི་གིས་ཏེ་མི་སྡེ་ནང་མ་བསྐྱལ་འོང་ཟེར་གྱི་ཏེ་རེ་བ་ཨིན་ཟེར་ཞུ་ནི་སྦེ། ཨིན་རུང་ཏེ་སླབ་ར་མི་ཤེས་པས་ལགས། ཁོང་ཆ་ཁྱབ་ཀྱིས་ག་ར་གིས་ཚུལ་དང་མཐུནམ་སྦེ་ར་འབད་ཟེར་མི་འདི་འབད་མ་འབད་ཟེར་མི་འདི་མ་འབད་བར་བཞག་ཅི་ག་ཡང་མི་ཤེས་པས། དྲོ་པ་ཕྱི་རུ་དུམ་གྲ་རེ་ན་གཞོན་རེ་འབད་ཆ་རོགས་ག་ར་མི་སྡེ་ནང་ལས་ཕར་ལུ་ཏེ་རྩེདམོ་རེ་རྩེ་ཅང་ཤེས་རྐྱབ་སྦེ་སྡོད་པའི་སྐབས་ལུ་ཁོང་གིས་དུམ་གྲ་རེ་དེ་སྦེ་ཐོན་ཡར་མ་སོང་ག་ཟེར་མ་པ་ཨིན་ནི་འདི་ཌིའུ་ཊི་བཙུགས་ཏེ་ཡོད་ལགས། ད་ཨ་ནི་བཟུམ་འབདཝ་ད་ལུ་ཚ་གྱང་སྦོམ་ཤོས་སྦོམ་ཤོས་ལས་ཕུན་ཚོགས་གླིང་གི་མི་སྡེ་ནང་ལས་ཕར་ལུ་ནད་གཞི་འདི་ཡོདཔ་མེན་ན་ཟེར་གྱི་དོགས་པ་ཅིག་སྦོམ་སྦེ་ར་ཟ་ཡི་ཟེར་ཞུ་ནི་སྦེ། ད་ཨ་ནི་ས་ས་འབད་ནི་འདི་གིས་ད་གསོ་བའི་ལྷན་ཁག་གི་ཧོངས་ལས་བློན་པོ་བདེ་ཆེན་དབང་མོ་ར་གིས་འགོ་འདྲེན་འཐབ་སྟེ་སྦེ་ད་མི་ནང་ལུ་ནད་གཞི་ཁོང་ལཱ་འབད་མི་གི་ན་གཞོན་འདི་ཚུ་འདི་ཞིབ་དཔྱད་རྐྱབ་དགོཔ་དེ་ར་ཁོང་གི་ཕམ་སྤུན་ཆ་ཚུ་ཡང་ཞིབ་དཔྱད་རྐྱབ་དགོ་པའི་ཁག་ཆེ་ཟེར། དེ་ལས་ཏེ་ད་ཨ་ནི་ནད་གཞི་འདི་ཁོ་ནད་གཞི་འདི་ཐོབ་པའི་གི་ཉིནམ་ལས་བདུན་ཕྲག་གཅིག་དེ་ཅིག་གི་ཧེ་མ་ལས་ང་བཅས་ཀྱིས་ཏེ་རྩིས་ཅིག་ལེགས་ཤོམ་སྦེ་རྐྱབ་ཐོ་ཅིག་བལྟ་སྦེ་འབདཝ་ད་ལུ་སྣུམ་འཁོར་ཡོདཔ་ཅིག་94་ལྔ་ཅིག་ཏེ་མར་ལས་དོ་ལེན་ཏེ་གི་སྦེ་ང་བཅས་འབྲུག་ནང་འཁོད་ནང་འགྱོ་ནུག་ཟེར་ཞུ་ནི་སྦེ་ཨིན་ལགས། ཨ་ནི་གི་དེད་གཡོགཔ་འདི་ཚུ་དང་སྣུམ་འཁོར་ག་ཨིན་ན་དེད་གཡོགཔ་ག་ཨིན་ན་དེད་གཡོགཔ་འདི་ཚུ་གི་བཟའ་ཚང་འདི་ཚུ་ག་ར་ང་བཅས་ཀྱིས་ཏེ་ད་ཐོ་བདའ་ཟུན་ཅི་ཟེར་ཞུ་ནི་སྦེ། ཐོ་ལྷོད་དེ་གི་སྦེ་ཨ་ནི་ཚུ་ག་ར་ཞིབ་དཔྱད་རྐྱབ་བལྟ་དགོ་པས་ལགས། ད་མར་ཕུན་ཚོགས་གླིང་ལས་དོ་ལེན་པར་འགྱོ་མི་གི་སྣུམ་འཁོར་གྱི་གྲས་ལས་ཁོང་གཉིས་གསུམ་ཅིག་ནད་གཞི་ཡོདཔ་སྦེ་མཐོང་། ལན་ཁོང་གཉིས་གསུམ་ཅིག་འདི་གིས་ཏེ་ཤར་ཕྱོགས་ཁ་ཐུག་ནུབ་ཕྱོགས་བྱང་ཕྱོགས་ཁ་ཐུག་ག་གི་གུ་ས་ལས་ཕར་ལྷོད་སོངམ་བཟུམ་ཅིག་ཨིན་འབད་བ་ཅིན་ཏེ་ང་བཅས་མི་སྡེ་ནང་ནད་གཞི་འདི་མི་དགའ་ཟེར་གྱི་དོགས་པ་འདི་སྦོམ་སྦེ་ཟ་དགོ་ཟེར་ཞུ་ནི་སྦེ། དེ་ལས་མར་ཕུན་ཚོགས་གླིང་ལུ་ཨིན་རུང་ར་ཏེ་མར་ལས་ཕར་ཁོང་ར་ཆ་ཁྱབ་ག་ར་གཞོནམ་འདྲ་འདྲ་རྩེདམོ་རྩེ་ས་ས་གོ་འདྲ་འདྲ་སྦེ་འབདཝ་ད་ལུ་བཞེས་སྒོ་རེ་ཕར་ཚུར་ཚུར་བརྗེ་སོར་འབད་དེ་མ་ཟ་ག་ཟེར། ད་ཨ་ནི་བཟུམ་སྦེ་འབད་ནི་འདི་གིས་ཕར་ཕུན་ཚོགས་གླིང་འདི་ཏེ་ད་རེས་ང་བཅས་ཀྱིས་ནད་གཞི་མིན་ནུག་ཟེར་ཞིབ་དཔྱད་ག་ར་རྐྱབ་མ་ཚར་ཚུན་ཚོད་ཅིག་ཉེན་ཁ་སྦོམ་ཡོད་པའི་གྲངས་སུ་བཙུགས་ཡི་ཟེར་ཞུ་ནི་སྦེ་ཨིན་ལགས། ད་ཨིང་སྐད་ནང་འབད་བ་ཅིན་ཏེ་རེཌ་ཛོན་ཟེར་སླབ་མས་ལ་ལུ་གིས་འདི། ཏེ་ད་ལྟོ་འདི་ང་བཅས་རྒྱལ་ཁབ་ནང་ག་ར་འགྲོ་འགྲུལ་འབད་མ་ཆོག་པར་ཡོད་ནི་འདི་གིས་ཏེ་ག་ར་ཡོདཔ་ཅིག་ཧ་ལམ་རེཌ་ཛོན་བཟུམ་སྦེ་ར་ཨིན། ཨིན་མི་ནང་ཚན་ལས་ཕུན་ཚོགས་གླིང་འདི་ཉེན་ཁ་ལྕི་སུ་སྦེ་ད་རེས་འདི་ང་བཅས་ཀྱིས་ཏེ་ཞིབ་དཔྱད་རྐྱབ་སྦེ་ལོག་སྟེ་ཁྱབ་བསྒྲགས་མ་འབད་ཚུན་ཚོད་ཕུན་ཚོགས་གླིང་འདི་ཉེན་ཚབས་ལྕི་སུ་གི་གྲངས་སུ་ཚུད་ཅི་ཡི་ཟེར་ཞུ་ནི་སྦེ། ཨ་ནི་འབདཝ་ལས་བརྟེན་ང་བཅས་ད་ལྟོ་མ་གཞི་གི་འདི་ཏེ་རྫོང་ཁག་ནང་འཁོད་རྫོང་ཁག་དང་རྫོང་ཁག་གི་བར་ན་འགྲོ་འགྲུལ་འབད་མི་ཆོག་ལགས། འབད་མ་ཆོག་རུང་ར་ཁག་ཆེ་བའི་གི་འགྲོ་འགྲུལ་འབད་དགོ་མི་གི་མི་ངོམ་འདི་ཚུ་དང་ཁག་ཆེ་བའི་གི་སྣུམ་འཁོར་འདི་ཚུ་འདི་ང་བཅས་ཀྱིས་བཏང་དོ་ཟེར་ཞུ་ནི་སྦེ། དེ་འབདཝ་ད་ཕུན་ཚོགས་གླིང་ལས་ཕྱི་འོང་ནི་དང་རྒྱལ་ཁབ་རྫོང་ཁག་གཞན་ཁ་ལས་ཕུན་ཚོགས་གླིང་ལུ་འགྱོ་ནི་ཨིན་པ་ཅིན་ཏེ་སྒྲིག་གཞན་ཁ་བ་དེ་ནང་དམ་ཟེར་ཞུ་ནི་སྦེ་ཨིན་ལགས། ཕུན་ཚོགས་གླིང་ལས་ཕྱི་འོང་དགོ་པ་ཅིན་ཏེ་སྒྲིག་གཞི་ཅིག་སོ་སོ་སྦེ་ར་བཟོ་དོ་ཟེར་ཞུ་ནི་སྦེ། དེ་ནང་ཁག་ཆེ་བ་ཆེ་བ་ར་ཏེ་གསོ་བའི་ལྷན་ཁག་གི་འགོ་འདྲེན་ཐོག་ལུ་ང་བཅས་མཁར་བན་དི་གི་ས་གོ་ནང་ལུ་ཞིབ་དཔྱད་རྐྱབ་ས་གི་ས་གོ་ཅིག་སོ་སོ་སྦེ་ར་བཟོ་ཞིནམ་ལས་ཏེ་མར་ལས་འོང་མི་འདི་ཚུ་ག་ར་ཀོ་བིཌ་19གི་ནད་གཞི་ཡོད་ག་མེད་ག་གི་ཞིབ་དཔྱད་མ་རྐྱབ་ཚུན་ཚོད་ཏེ་ང་བཅས་ཀྱིས་ཡར་ནང་ན་ལུ་འོང་ནི་གི་བཀག་དམ་འབད་དོ་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་ཏེ་མི་དབང་མངའ་བདག་རིན་པོ་ཆེ་ཐུགས་ལུ་ཚ་གྱང་སྦོམ་སྦེ་ར་འདུག་ལགས། ཏེ་མར་ལུ་ཡོད་མི་ཚུ་ཡང་ང་བཅས་ཀྱིས་དུས་ཤུལ་ལས་ཅེཀ་རྐྱབ། ནད་གཞི་ཡོད་མི་ཕྱད་སྲི་ན་སྲི་རྐྱབ་དགོ་ཟེར། ད་མ་མར་དར་ཁྱབ་ཡར་འགྱོ་འོང་ཟེར། མར་ལུ་མི་ནད་གཞི་ཡོད་མི་ལེ་ཤ་ཡོད། མི་གང་ག་རྒན་རྒས་ལེ་ཤ་ཡོད། ཨ་ནི་ཚུ་ཡང་བདག་འཛིན་འབད་དགོ་ཟེར། ད་ཨ་ནི་འབདཝ་ལས་བརྟེན་གསོ་བའི་ལྷན་ཁག་གི་ཧོངས་ལས་མར་ལུ་ཏེ་ལས་རིམ་ཅིག་སོ་སོ་སྦེ་སྒྲིག་སྟེ་གིས་སྦེ་ཏེ་ཞིབ་དཔྱད་རྐྱབ་ནི་གི་ལས་རིམ་འགོ་བཙུགས་ནི་འབད་དོ་ཟེར་ཞུ་ནི་སྦེ། ཏེ་ད་རིས་ང་བཅས་ཀྱིས་མར་ལུ་ད་ལྟོ་ང་བཅས་ར་ནཱ་ཁ་སླབ་པའི་སྐབས་ལུ་ཡང་ཡར་མཁར་བན་དི་ལུ་ཏེ་ཨ་ནཱ་ཅེཀ་རྐྱབ་ས་གི་ས་གོ་ཨ་ནི་ཐོན་ཏེ་གིས་སྦེ་ང་བཅས་ར་ཏེ་ད་གསོ་བའི་མཁས་མཆོག་ཚུ་མར་ཕུན་ཚོགས་གླིང་གི་ཨ་ཙི་མི་ལང་མས་ཟེར་འབད་ནི་འདི་གིས་ཏེ་བློན་པོ་བདེ་ཆེན་གྱིས་ནཱ་ལས་མར་ཐིམ་ཕུག་ལས་མར་ལུ་ཏེ་ཁོང་ལས་རོགས་ཆ་རོགས་བསྟུན་ཏེ་ཅིག་ཆ་མ་ཆ་རོགས་འབད་མི་བཏང་ཡི་ཟེར་ཞུ་ནི་སྦེ་ཨིན་ལགས། ཨ་ནི་མར་ལྷོདཔ་ཅིག་ཏེ་ད་ཕུན་ཚོགས་གླིང་ལས་ཡར་འོང་མི་འདི་ཚུ་ག་ར་ང་བཅས་ཀྱིས་ཞིབ་དཔྱད་རྐྱབ་ཅི་རྐྱབ་ཅི་འོང་མི་ཟེརཝ་ད་ལུ་སྤྱིར་བཏང་ག་ར་གི་འགྲོ་འགྲུལ་གྱི་ལོ་རྒྱུས་ཞུཝ་མེན་ལགས། རྒྱལ་ཁབ་ནང་ཁག་ཆེ་བའི་གི་འགྲོ་འགྲུལ་འབད་ར་འབད་དགོ་མི་གི་ཅ་ཆས་ང་བཅས་རའི་ཐིམ་ཕུག་ལུ་མར་ཁག་ཆེ་བའི་གི་ཅ་ཆས་འབག་ར་འབག་འོང་དགོ་མི་འདི་ཚུ་ཨེ་སེན་ཤལ་ཊེ་ཝེ་ལརསི་འདི་ཨ་ནི་འདི་ཚུ་ཡང་ང་བཅས་ཀྱིས་ཞིབ་དཔྱད་མ་རྐྱབ་པར་མི་བཏང་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་ཅིག་ད་རིས་ལས་འགོ་བཙུགས་ཏེ་ཨ་ནི་ཅིག་ལས་རིམ་འགོ་བཙུགས་ཡི་ཟེར་ཞུ་ནི་སྦེ། ད་མི་སེར་དམངས་ཀྱིས་ང་བཅས་ར་ལུ་ཏེ་ད་སྨོན་ལམ་ཅིག་ལེགས་ཤོམ་སྦེ་ག་ཅི་གནང་དགོཔ་སྨོ་ཟེར་བ་ཅིན་ཨ་ནཱ་ང་བཅས་ལཱ་འབད་མི་གི་ན་གཞོན་འདི་ཚུ་ལུ་ཚ་ངེས་བསྟུན་ཏེ་དྲག་བཅུག་ཟེར་སྨོན་ལམ་ཅིག་ཕུལ་དགོ་ཟེར་ཞུ་ནི་སྦེ། ག་ཅི་སྦེ་ཟེར་བ་ཅིན་ད་ལྟོ་ཚུན་ཚོད་ང་བཅས་ནཱ་འབྲུག་ནང་འཁོད་ནང་ན་ལུ་ང་བཅས་ར་གི་ཏེ་ཤར་ཕྱོགས་དབུས་ཕྱོགས་ནུབ་ཕྱོགས་ཁ་ཐུག་ལས་ཕར་ལུ་བཟའ་འཐུང་འདི་ཚུ་ཨ་རྟག་ཧང་ལུ་སྦེ་བཟའ། གཞན་མི་གི་སྤྱོད་ནི་ཚུ་ག་ཅི་ར་དགའ་རུང་ང་བཅས་ར་ཨ་རྟག་ཧང་ལུ་སྦེ་སྤྱོད་ནི་ཡོད་མི་འདི་ཨ་ནི་ན་གཞོན་ཁོང་ཁལ་བརྒྱད་དེ་ཅིག་170 80 དེ་ཅིག་ཡོད་ལགས་མི་ནང་ལུ། ཨ་ནི་ཚུ་གི་བཀའ་དྲིན་ཨིན་ཟེར་ཞུ་ནི་སྦེ། ཁོང་ཆ་ཁྱབ་ཀྱིས་ཏེ་མར་ལས་འོང་མི་ནང་འདྲེན་འབད་མི་ཅ་ཆས་འདི་ཚུ་ཏེ་ཨིན་ཌི་ཡན་གྱི་ག་རི་ནང་ལས་སྣུམ་འཁོར་ནང་ལས་བཏོན་ཏེ་གིས་སྦེ་ང་བཅས་འབྲུག་པའི་ག་རི་ནང་བཙུགས་སྦེ་ཡར་ནང་འཁོད་ནང་ཁོང་གིས་བཏང་བྱིན་བྱིནམ་ཨིན་ལགས། ང་བཅས་ཁོང་ལུ་བཀའ་དྲིན་དགའ་ཚོར་སྦོམ་སྦེ་ར་བསམ་དགོ་ཟེར་ཞུ་ནི་སྦེ། ཨིན་རུང་ད་རེས་གནས་སྟངས་ཅིག་གིས་སྦེ་ཁོང་ག་ར་ཏེ་ཆ་རོགས་ལ་ལུ་ལུ་ནད་གཞི་ཕོག་སྡོད་ཞིནམ་ལས་ག་ར་གཅིག་ཁར་ལཱ་འབད་མི་ཆོག་ལགས། ཏེ་ཁ་ཙ་ལས་ང་བཅས་ཀྱིས་ཁོང་ག་ར་ཁོང་ར་ཨ་རྟག་སྡོད་མི་སློབ་གྲྭ་ནང་ལས་བཏོན་ཏེ་གིས་སྦེ་མར་ཟ་ཁང་ནང་བཙུགས་ཏེ་ཟུར་བཞག་གི་ལས་རིམ་ནང་འགོ་བཙུགས་སྦེ་བཞག་ཡི་ཟེར་ཞུ་ནི་སྦེ། ཨ་ནི་ཅིག་ད་མི་སེར་དམངས་ལུ་གནས་ཚུལ་བཟུམ་ཅིག་སྦེ་ཕབ་དོ་ཞུ་ནི་སྦེ་ཨིན་ལགས། ཏེ་ང་བཅས་ར་གི་ཏེ་ཧེ་མ་འགོ་དང་པ་བཙུགས་པའི་སྒང་གི་ནི་དགེ་ལེགས་ཕུག་གི་ཨམ་འདི་གི་ལོ་རྒྱུས་འབད་བ་ཅིན་ཏེ་ནཱ་སྟབས་མ་བདེཝ་གནམ་མེད་ས་མེད་སྦོམ་ག་ནི་ཡང་མ་ཐོན། མོ་ར་ཡང་ལེགས་ཤོམ་སྦེ་ར་ཡོད། ཕམ་སྤུན་ཆ་ཡང་ལེགས་ཤོམ་སྦེ་ཡོད། མོ་དང་གཅིག་ཁར་ངེས་ཏིག་འབྲེལ་བ་འཐབ་མི་གི་པ་རའི་མ་རི་ཀོན་ཊེཀསི་ནང་ཡང་ག་ཡང་ནད་གཞི་མེདཔ་སྦེ་ཐོན། ཨིན་རུང་ར་ད་ང་བཅས་ཀྱི་དོགས་པ་འདི་ཁ་ཙ་ཞུ་དོ་བཟུམ་སྦེ་མོ་འདི་ནད་གཞི་ཡོད་དེ་གིས་སྦེ་རྒྱལ་ཁབ་ནང་ན་འོངམ་མེན་མ་ཤེས་ན་མོ་ནད་གཞི་འདི་ང་བཅས་ར་གི་མི་སྡེ་ནང་ལས་ཐོབ་ཐོབཔ་མེན་ན་ཟེར་གྱི་དོགས་པ་ཟ་དགོ་པས་ཞུ་ནི་སྦེ། དེ་སྦེ་འདི་མེན་མོ་ཟེར་ར་མནོཝ་མས་ལགས། ཨིན་རུང་ཡང་ཨ་ནི་ཞིབ་དཔྱད་རྐྱབ་སྟེ་གིས་སྦེ་ད་དགེ་ལེགས་ཕུག་གི་ས་གོ་དང་མོ་རའི་གི་གཡུས་ཁ་གི་ས་གོ་ནང་ལས་ཏེ་ང་བཅས་ཀྱི་མི་སེར་ག་ར་ཏེ་ད་ཁག་ཆེ་ཉེན་ཁ་འདུག་མནོ་མི་མི་སེར་ཚུ་ག་ར་ཚར་གཅིག་ཞིབ་དཔྱད་རྐྱབ་ད་དོ་ཞུ་ནི་སྦེ། ད་ཨ་ནི་ཞིབ་དཔྱད་རྐྱབ་ཚརཝ་ད་ལུ་ཏེ་མེད་པ་ཅིན་ཏེ་མོ་ནད་གཞི་འདི་ཕྱི་ཁ་ལས་ར་འོངམ་འོང་ནི་མས། དྲག་རིམ་དང་ཕོག་ཕོགཔ་འོང་ནི་མས་ཟེར་གྱི་ཏེ་ང་བཅས་ཀྱི་རེ་བ་རེ་ཆ་དེ་སྦེ་ཨིན་ཟེར་ཞུ་ནི་སྦེ། དེ་ལས་མདང་རྒྱབ་ད་ང་བཅས་ཀྱི་མོ་སྤ་རོ་ལས་ཏེ་འགྲུལ་འཁོར་ཊེག་སི་ཅིག་ནང་གླ་འཁོར་ཅིག་ནང་འཛུལ་ཏེ་གིས་སྦེ་ཐིམ་ཕུག་འོང་ནུག། ཐིམ་ཕུག་ལུ་ཉིནམ་ལྔ་དེ་ཅིག་སྡོད་སྦེ་ནཱ་ལས་དགེ་ལེགས་ཕུག་འགྱོ་ནུག། དགེ་ལེགས་ཕུག་འགྱོ་མི་གི་གླ་འཁོར་འདི་ང་བཅས་ཀྱིས་ཤེས་ཅི། ཏེ་རྩི་རང་ལུ་ཉིན་མ་ལྟོ་མར་ཟ་ནུག། ལྟོ་ཡང་ག་ཏེ་ཟ་ཡི་ག་ཤེས་ཅི། ཨ་ནི་ཚུ་ག་ར་ཤེས་ཅི། དེ་འབདཝ་ད་ཏེ་ད་སྤ་རོ་ལས་སྦེ་ཐིམ་ཕུག་འོང་མི་གི་ཏེ་སྣུམ་འཁོར་ཊེག་སི་འདི་བདའ་མ་ཟུན་ཟེར་ང་བཅས་ཀྱིས་དེ་སྦེ་ཞུ་ཡི། ད་ཨ་ནི་རུང་ཏེ་ཁྲིམས་སྲུང་འགག་སྡེའི་ཧོངས་ལས་ཞིབ་དཔྱད་ལེགས་ཤོམ་སྦེ་རྐྱབ་སྦེ་ཏེ་ཊེག་སི་འདི་བདའ་ཟུན་ཅི། ཊེག་སི་ནང་མོ་དང་གཅིག་ཁར་འོང་མི་གི་ཨམ་མ་བུ་གཉིསཔོ་འདི་དག་སོང་ཅི། ད་ཨ་ནི་ཚུ་ག་ར་དག་སོང་ཅི་ཟེར་ཞུ་ནི་སྦེ། ཁོང་ཡང་ཞིབ་དཔྱད་རྐྱབ་ག་ར་ནད་གཞི་མེད་པའི་གི་གྲངས་སུ་ཏེ་ཁ་ཙ་ལས་དེ་སྦེ་ཚུད་ཅི་ཟེར་ཞུ་ནི་སྦེ་ལགས། ད་ཨ་ནི་འབདཝ་ད་ང་བཅས་ར་ཅིག་ག་ཅི་མཁྱེན་དགོཔ་ཁག་ཆེ་ཟེར་བ་ཅིན་ཏེ་ང་བཅས་ནཱ་ལུ་ད་ཨ་ནི་ཞིབ་དཔྱད་རྐྱབ་ནི་དབྱེ་བ་དཔྱད་ནི་བཏུབ་མ་བཏུབ་བལྟ་ནི་གི་སྒྲིག་གཞི་འདི་ཚུ་འདི་ཏེ་ག་ར་ཆ་ཚང་སྦེ་ཡོད་པའི་གི་ངོ་རྟགས་ཅིག་ངོ་མ་ཨིན་མས་ཟེར་ཞུ་ནི་སྦེ། ཟླཝ་ཕྱེད་དང་གཉིས་ཀྱི་སྔོན་མ་ལུ་སྣུམ་འཁོར་ཊེག་སི་ནང་ལུ་སྤ་རོ་ལས་ཐིམ་ཕུག་འོང་ནུག་ཟེར་ལགས། ཨ་ནཱ་འོང་མི་གི་ཊེག་སི་འདི་ག་ཨིན་ན་ང་བཅས་ཀྱིས་དག་སོང་ཅི་ལགས། ད་ཨ་ནི་འདི་ང་ར་གིས་འབད་བ་ཅིན་ཏེ་བཀའ་དྲིན་དགའ་ཚོར་སྦོམ་སྦེ་ར་ཁྲིམས་སྲུང་འགག་སྡེ་ལུ་བསམ་དགོ་པས། དེ་ནང་ཚུན་ལས་ང་བཅས་ར་གི་ད་སྒྲིག་གཞི་འདི་ཚུ་ཡང་ག་ར་ཆ་ལེགས་ཤོམ་སྦེ་ར་ཚུད་ནུག་ཟེར་གྱི་ངོ་རྟགས་ཅིག་ངོ་མ་སྦེ་ཐོབ་ཅི་ཟེར་ཞུ་ནི་སྦེ། ད་ལྟོ་ཚུན་ཚོད་ང་བཅས་ཀྱི་ནད་གཞི་འདི་ནང་ལུ་ཏེ་ད་རྒྱལ་ཁབ་ནང་ལུ་འོང་སྟེ་འབད་རུང་མི་སྡེ་ནང་མ་ཐོན་པར་སྡོད་ནི་འདི་གིས་ད་ང་བཅས་ཀྱི་སྒྲིག་གཞི་འདི་ཚུ་ལག་ལེན་འཐབ་ད་ག་དེ་སྦེ་འགྱོ་བཏུབ་ག་ཟེར་གྱི་ཚ་གྱང་སྦོམ་སྦེ་ར་ལང་ཡི་ལགས། ཨིན་རུང་ཧ་ལམ་ཅིག་ཨིང་སྐད་ནང་འབད་བ་ཅིན་ཏེ་ཀོན་ཕི་ཌེནཊ་འདུག་ཟེར་ཞུ་ནི་སྦེ། ད་ད་རེས་ཀྱི་གནས་སྟངས་ནང་འབད་བ་ཅིན་ཏེ་ང་བཅས་ར་གི་སྟབས་མ་བདེཝ་མི་སེར་མི་སྡེ་ནང་ལུ་ང་བཅས་ར་མི་སེར་ལུ་སྟབས་མ་བདེཝ་སྦོམ་ཤོས་ཅིག་འདི་བཟའ་འཐུང་གིས་སྦེ་ཕོག་དོ་ཟེར་ང་བཅས་ཀྱིས་ཤེས་ཡི་ཞུ་ནི་སྦེ་ཨིན་ལགས། བཟའ་འཐུང་ཡང་ག་ར་དགོ་མི་ཏེ་ཨ་རྟག་དགོ་མི་ག་ར་མ་ཐོབ་སྟེ་ཕར་བཞག། ཡུདཔ་ཅིག་རེ་རེ་གཉིས་གཉིས་ས་གོ་ནང་ལས་ཕར་ལུ་ཏེ་ཡུདཔ་ཅིག་ཧ་ལམ་དུས་ཕོག་གསུམ་མས་མ་ལངམ་མ་འགྱོ་ག་ཟེར་གྱི་དོགས་པ་དུམ་གྲ་རེ་ཟ་དོ་ཞུ་ནི་སྦེ། ང་བཅས་གཞུང་གི་ཧོངས་ལས་དང་ཏེ་ང་བཅས་ར་གི་ཕུན་ཚོགས་གླིང་འབད་བ་ཅིན་ཏེ་མར་གྱི་ལས་བྱེད་ཚོགས་ཆུང་གི་ཧོངས་ལས་མར་གྱི་ཁྲོམ་སྡེ་དང་རྫོང་ཁག་གི་ཧོངས་ལས་དྲུང་ཁག་གི་ཧོངས་ལས་ཏེ་ནཱ་ཐིམ་ཕུག་འབད་བ་ཅིན་ང་བཅས་གཞུང་ག་ར་གི་ཧོངས་ལས་དང་ཏེ་ཐིམ་ཕུག་ཁྲོམ་སྡེ་གི་ཧོངས་ལས་སྦེ་ག་དེ་དྲག་དྲག་རྩ་འགེངས་དོ་ལགས། རྩ་འགེངས་རུང་ར་ཏེ་ཉི་མ་ཉི་མ་ག་འབད་ཚུགས་ཚུགས་སྦེ་ཕྱི་རུ་ཕྱི་རུ་ཏོ་རུ་འཛོམས་ཏེ་གིས་སྦེ་ཉི་མ་སྟབས་མ་བདེཝ་ག་དེ་སྦེ་ཐོན་ཡི་ག། ཏེ་ག་དེ་སྦེ་སེལ་ཏེ་གིས་སྦེ་ནངས་པ་དེ་བ་དྲགཔ་ག་དེ་སྦེ་བཟོ་ནི་གི་ལོ་རྒྱུས་འདི་ཚུ་སླབ་ཅི་ལགས། མདང་ཕྱི་རུ་ང་བཅས་ཡར་ཐིམ་ཕུག་ཁྲོམ་སྡེ་ཁྲོམ་དཔོན་གྱི་ཡིག་ཚང་ནང་སྦེ་ཕྱི་རུ་བ་ཛ་12:30ཚུན་ཚོད་ར་ད་ཚོ་དྲོ་པ་བ་ཛ་30:30ཚུན་ཚོད་ར་ང་བཅས་གསུང་གྲོས་གནང་སྡོད་པའི་སྐབས་ལུ་ཏེ་ཁོང་གིས་དེ་སྦེ་ར་བཤདཔ་ཨིན་མས་ལགས། དྲོ་པ་ལས་ཕྱི་རུ་ཚུན་ཚོད་ཡུདཔ་ཐེངས་ཅིག་མ་སྡོད་པར་ཏེ་སྐྱེདཔ་གུ་གུ་མ་འབད་བར་ལཱ་འབད་རུང་ར་ཏེ་བརྒྱུད་འཕྲིན་བཏང་མི་སྟོང་ཕྲག་ཀ་ཀོ་སྦེ་འོངམ་མས། ཏེ་ང་བཅས་ཀྱིས་སྐྱེལ་ལེན་འདི་འབདཝ་ད་ལུ་300་400དེ་ཅིག་ལས་བརྒལ་ཕྱེད་ཀ་དེ་ཅིག་ལས་བརྒལ་སྐྱེལ་མི་ཚར་ཡི་ཟེར་ད་ཨ་ནི་སྦེ་གསུངམ་མས་ལགས། ལ་ལུ་གིས་འབད་བ་ཅིན་ཏེ་ང་བ་དམ་མར་ཁུ་མི་དགོ་ཟེར། ང་གངས་ཤ་མེ་ཏོག་དགོ་ནི་གི་གངས་ཤ་མེ་ཏོག་གི་མར་ཁུ་དགོ་ནི་ཨིན་ཟེར། ང་དགོཔ་ཀེ་ཇི་0.5ཀྱིས་ལང་ཟེར། ཁྱེད་ཀྱིས་ཀེ་ཇི་གང་འབག་འཐོན་ནུག་ཟེར། ཀེ་བ་འདི་གོང་མཐོ་ར་མཐོ་ཡི་ལོག་འབག་ཡར་སོང་ཟེར། ཨིན་མ་ཏི་རུ་400ཚུན་ཚོད་ང་བཅས་སྤྲོད་མི་ཚུགས་ཟེར། ཟེར་ཨ་ནི་བཟུམ་གྱི་ཏེ་འགྲེལ་བཤད་འབད་སྦེ་མཐོང་ཞིནམ་ལས་ཏེ་ལཱ་འབད་དགོ་བཞག་དགོ་མི་བདེ་ཟེར་ཞུ་ནི་སྦེ་ཨིན་ལགས། ཏེ་ཨིན་རུང་ཁོང་གི་ཆ་ཁྱབ་ཀྱི་ཧོངས་ལས་ཁོང་རའི་མགུ་ཏོ་གུ་ཕོག་ཆེ་ཆེཝ་བཟུམ་ཁོང་རའི་བཟའ་ཚང་གུ་ཕོག་ཆེ་ཆེཝ་བཟུམ་སྦེ་ཏེ་ཕྱག་ཞབས་ཏོག་ག་དེ་དྲག་དྲག་ཞུ་དོ་ལགས། ཨིན་རུང་ཨ་ནི་ཚུ་ཡང་ང་བཅས་ཀྱིས་བཅོ་ཁ་རྐྱབ་སྟེ་གིས་སྦེ་ད་བཅོ་ཁ་ཅིག་རྐྱབ་དགོ་པས་བཅོ་ཚུགསཔ་ཅིག་ཡོད་པ་ཅིན་ཟེར་ཏེ་མི་དབང་མངའ་བདག་རིན་པོ་ཆེ་ཐུགས་ལུ་ཚ་གྱང་སྦོམ་སྦེ་ར་བཞེས། མདང་ཕྱི་རུ་ནུབ་ཕྱེད་ཚུན་ཚོད་ར་དཔོན་གནས་ད་ཨ་ནི་ས་གོ་ནང་ལུ་ཕར་ཞིབ་དཔྱད་གནང་སྟེ་ར་བཞུགས་ཡི་ཟེར་ཞུ་ནི་སྦེ་ཨིན་ལགས། ད་རུང་ད་ཚོ་དྲོ་པ་བ་ཛ་9:30དེ་ཅིག་ལས་ཏེ་ས་གོ་ནང་བྱོན་ང་བཅས་ལས་བྱེད་ཚོགས་ཆུང་དང་གཅིག་ཁར་མཇལ་ཁ་གནང་བཀའ་སློབ་འདི་ཚུ་གནང་ཡི་ཟེར་ཞུ་ནི་སྦེ། ད་ཨ་ནི་ང་བཅས་ཀྱིས་བཅོ་ཁ་རྐྱབ་དོ་ཟེར་ཞུ་ནི་སྦེ་ཨིན་ལགས། ད་ལྟོ་ཚུན་ཚོད་སྟབས་མ་བདེཝ་ཨ་ཙི་རེ་ཐོན་སོང་མི་འདི་ལུ་ཏེ་ཐུགས་ཀྱིས་བཟོད་པ་བཞེས་གནང་ཟེར་ལགས། ལན་ཅིག་ང་བཅས་ར་འགྲོ་འགྲུལ་འབད་མ་ཆོག་པའི་ངང་ལས་ཏེ་སྨན་ཁང་ནང་གི་ནདཔ་འདི་ཚུ་ཨིན་ལགས། ཚ་གྱང་སྦོམ་སྦེ་ར་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་ནདཔ་འདི་ཚུ་དེ་མ་ཉིནམ་གི་བཞེས་སྒོ་ཁམས་དྭངས་ག་དེམ་སྦེ་བྱིན་རུང་ར་ཏེ་བཞེས་སྒོ་ཁོག་པར་འཛུལ་མ་བཏུབ་པར་སྡོད་མི་གི་མི་ངོམ་ཨིན་ཟེར། ད་རེས་ནད་གཡོགཔ་ཚུ་འགྲོ་འགྲུལ་འབད་མ་ཆོག་ཞིནམ་ལས་ཏེ་ཁོང་ལུ་བཞེས་སྒོ་ག་དགའཝ་ཁམས་དྭངས་ག་དེམ་བཞེས་ནི་གི་གོ་སྐབས་མ་པ་ལས་ཕུལ་མ་ཚུགས་ཟེར་ཞུ་ནི་སྦེ། ད་དེ་མེན་ཁོང་རའི་ཁྱིམ་ནང་ལས་ནད་གཡོགཔ་འདི་ཚུ་གིས་སྦེ་བཞེས་སྒོ་ག་དགའཝ་བྱིན་ད་གེ་ཟེར་ང་བཅས་ཐིམ་ཕུག་རྒྱལ་ཡོངས་གཙོ་བསྟེན་སྨན་ཁང་ནང་ར་ཡོདཔ་ཅིག་ནདཔ་350དེ་ཅིག་ཡོད་ལགས། ཏེ་དེ་དང་བསྟུན་ཏེ་མི་ནད་གཡོགཔ་350དེ་ཅིག་མས། ཉིནམ་རེ་ནང་ནད་གཡོགཔ་350དེ་གིས་འགྲོ་འགྲུལ་ཚར་གཉིས་གསུམ་གསུམ་འབད་དེ་ཡོད་པ་ཅིན་ཏེ་ཐིམ་ཕུག་ཁྲོམ་གྱི་འགྲོ་འགྲུལ་འདི་དེ་གིས་ར་གང་ཉོ་ཡི་ཟེར་ཞུ་ནི་སྦེ། དེ་ང་བཅས་ཀྱིས་ཏེ་གོ་སྐབས་ཅིག་ཕུལ་མ་ཚུགས་ཞིནམ་ལས་ནདཔ་འདི་ཚུ་ལཱ་ཁག་བཏང་དོ་ཟེར་ཞུ་ནི་སྦེ། ད་ཨ་ནི་རོགས་བློན་པོ་བདེ་ཆེན་དབང་མོ་ར་དང་ང་བཅས་ཁ་སླབ་ཅི་ལགས། ཁ་སླབ་སྦེ་ད་སྐུ་གྱོང་ཅིག་རུང་ཡང་འོང་ཟེར། ཚེའུ་ཏི་རུ་འཇམ་ཟེར། ད་ང་བཅས་ར་ད་ནངས་པ་ལས་འགོ་བཙུགས་ཏེ་གིས་སྦེ་ང་བཅས་ཀྱིས་ག་དེ་མགྱོགས་མགྱོགས་ཅིག་སྦེ་ནདཔ་འདི་ཚུ་ལུ་ཨོམ་དགོ་མི་ལུ་ཨོམ། ཐུབ་དགོ་མི་ལུ་ཐུབ། བྱ་རྒྱུད་ཀྱི་ཐུབ་དགོ་མི་སྤྱོད་རྒྱུད་ཀྱི་ཐུབ་དགོ་མི་ལུ་ཏེ་ང་བཅས་ཀྱིས་ཚར་ཅིག་དཔའ་བཅམ་སྦེ་ཏེ་ད་བྱིན་ད་གེ་ཟེར་ཏེ་ང་བཅས་དེ་སྦེ་ལས་རིམ་ལས་རིམ་དེ་སྦེ་བརྩམ་དོ་ཟེར་ཞུ་ནི་སྦེ་ཨིན་ལགས། ལན་ཅིག་ཏེ་མི་སེར་ག་ར་གིས་མ་པ་ཨ་ཙི་རེ་མཁྱེན་དོ་ཡོདཔ་འོང་ལགས། ད་མི་འདི་ནང་ལུ་སྟབས་མ་བདེཝ་ཟེརཝ་ད་ལུ་ང་བཅས་ར་མི་མགུ་ནགཔ་སོ་དཀརཔོ་འདི་ཚུ་རྐྱངམ་ཅིག་ལུ་སྟབས་མ་བདེཝ་ཐོནམ་འདྲས་ཟེར་གྱི་ཏེ་མནོ་བསམ་བཏང་དོ་ཡོདཔ་འོང་། དེ་དང་བསྟུན་ཏེ་མི་གིས་ང་བཅས་ར་མནོ་མེད་སེམས་ཅན་འདི་ཚུ་ག་ར་སྟབས་མ་བདེཝ་སྦོམ་སྦེ་ཐོན་དོ་ལགས། ཨ་ནི་ཚུ་ཡང་ང་བཅས་ག་ར་གིས་ཤེས་ལགས། ད་ཨ་ནི་ང་བཅས་ར་གི་མི་དབང་མངའ་བདག་རིན་པོ་ཆེ་གིས་ཚར་ཅིག་དེ་སྦེ་ར་ཏེ་ད་དགོད་བྲ་བཟུམ་ཅིག་སྦེ་གསུངས་གནང་དེས་ཟེར་ཞུ་ནི་སྦེ། ཝའི་ད་ང་བཅས་རོགས་ཅིག་ཅང་ཅིག་མ་ཧིང་ཟེར་ཅིག་ང་བཅས་རྒྱལ་ཁབ་ནང་ལུ་རྫོང་ཁག་20ནང་རྫོང་ཁག་20ག་ར་གིས་ཞིབ་འཚོལ་འབད་དེ་ཡོད་ལགས། ཅང་ཅིག་ཡོདཔ་ཅིག་45000དེ་ཅིག་ཡོད་ཟེར་ཞུ་ནི་སྦེ། ཨ་ནཱ་ལས་20000ལང་མ་ལ་ཅིག་16000དེ་ཅིག་ཐིམ་ཕུག་ལུ་མ་ར་ཡོད་ལགས། ད་ཨ་ནི་ཚུ་ག་དེ་སྦེ་འབད་དོ་ག་མ་ཟེར། ད་ཟ་ཁང་ག་ར་ཏེ་སྒོ་བསྡམས་ཏེ་ཡོད་ཟེར། སློབ་གྲྭ་འདི་ཚུ་མང་ཤོས་ཅིག་སྒོ་བསྡམས་ཏེ་ཡོད་ཟེར། ཁང་དང་གཙུག་སྡེ་འདི་ཚུ་ནང་ཕར་ལུ་ག་ར་སྒོ་བསྡམས་ཏེ་ཡོད། འཛོམས་འཛོམས་རུབ་རུབ་འབད་ས་ས་གོ་མེད་པས། འབདཝ་ད་ལུ་སྤྱང་ཤ་འདི་ཚུ་ལྟོཝ་ལུས་ཏེ་འོང་ཟེར་ཐུགས་ཚ་གྱང་བཞེས་ནུག་ཟེར་ཞུ་ནི་སྦེ། ད་རུང་ལྟོཝ་ལུསཔ་ཙམ་ཅིག་འབད་བ་ཅིན་འདི་ཏེ་འདི་ཆེ་དེ་འབདཝ་ད་ཉེན་ཁ་མིན་ནུག་ཟེར་ཞུ་ནི་སྦེ་ཨིན་ལགས། ད་རོ་ཁྱི་སྤྱང་ཁྱི་ལྟོཝ་ལུསཔ་ད་ལུ་ཁོང་ར་གཅིག་གཅིག་ཟ་འོང་ལགས། ང་བཅས་མི་གུ་སོ་བཏང་འོང་ཟེར་ཞུ་ནི་སྦེ། གཡུས་ཁ་ལུ་ཁོང་གིས་བཞེས་སྒོ་མ་ཐོབ་ཞིནམ་ལས་ཁོང་གིས་རི་འགྲིམ་སྟེ་འགྱོ་འོང་ཟེར་ཞུ་ནི་སྦེ་ཨིན་ལགས། རི་འགྲིམ་འགྱོ་བའི་ངང་ལས་རི་དྭགས་སེམས་ཅན་ཟ་འོང་ཟེར་ཞུ་ནི་སྦེ་ཨིན་ལགས། ནོར་སེམས་ཅན་ཟ་འོང་ཟེར་ཞུ་ནི་སྦེ། ཁོང་རེ་རེ་གཉིས་ཀྱིས་གཅིག་གཅིག་མུབ་བསད་སྦེ་དེ་ཚུ་གི་ཏེ་རོ་ཁྱི་སྤྱང་ཁྱི་གི་རོ་དེ་ཚུ་ག་གི་གུ་ས་ལུ་ཕར་བཀོ་སྡོད་པ་ཅིན་དེ་གུ་འབུཔ་རྐྱབ་སྦེ་ང་བཅས་མི་སྡེ་ནང་ལུ་ནད་གཞི་བསྐྱལ་འོང་ཟེར་ཞུ་ནི་སྦེ། ད་ཨ་ནི་ཚུ་ག་ར་ཐུགས་ཀྱི་ཚ་གྱང་འདུག་ལགས། ད་ཁྱེད་ཀྱིས་ཨ་ནི་ཚུ་ག་ར་ལེགས་ཤོམ་སྦེ་བལྟ་དགོ་སྨ་རེ་ཟེར་བཀའ་སློབ་གནང་ཡི་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་ཚུ་ང་བཅས་ཧོངས་ལས་ད་དཔོན་གྱི་ཧོངས་ལས་བཞེས་སྒོ་སྤྱང་ཁྱི་ལུ་བཞེས་སྒོ་ཨ་ཙི་རེ་བྱིན་འོང་འདྲས་ཟེར་གྱི་ཐུགས་བསམ་སྦེ་བཞེས་ཏེ་ད་ཨ་ནི་ང་བཅས་ཧོངས་ལས་རྩ་འགེངས་དོ་ཟེར་ཞུ་ནི་སྦེ་ཨིན་ལགས། ལན་གཅིག་འདི་ང་བཅས་ར་ཁ་ཙ་མ་པ་ཁྱེད་ར་ནཱ་གི་ཆ་རོགས་ཅིག་གིས་བདེ་སྲུངཔ་བུམོ་ཅིག་གིས་དྲི་བ་སྦེ་དྲིས་ཏེ་ནདཔ་སྐྱེལ་འདྲེན་འདི་སྣུམ་འཁོར་མི་ལང་མས་ཟེར། བརྒྱུད་འཕྲིན་མི་ཐུབ་པས་ཟེར། བརྒྱུད་འཕྲིན་བདའ་མི་ཚུགས་མས་ཟེར། བརྒྱུད་འཕྲིན་ཨ་རྟག་ར་སྨན་ཁང་ནང་གི་བརྒྱུད་འཕྲིན་ཏེ་112དང་2121འདི་ཚུ་མང་ཤོས་ཅིག་ར་ཏེ་ཨིན་གེཇ་སྦེ་སྡོདཔ་མས་ཟེར། བི་ཟི་སྦེ་སྡོདཔ་མས་ཟེར། ཏེ་ལོག་ཅི་ར་དེ་སྦེ་ཐོན་ཏེ་ལགས། ད་ཨ་ནི་ང་ཡང་ང་ར་གིས་ཞུ་ཡི། ནི་ནདཔ་ཚབས་ཅན་སྦེ་ཡོད་པ་ཅིན་ཨ་ནི་ནདཔ་ཚབས་ཅན་སྦེ་ཡོད་མི་གི་ནདཔ་འདི་རང་གི་སྣུམ་འཁོར་ནང་བཙུགས་སྦེ་སྨན་ཁང་ནང་འབག་འགྱོཝ་ད་ལུ་ཏེ་འབག་འོང་ཐག་ཆོད་ཟེར་ལགས། ཏེ་ནདཔ་ཚབས་ཅན་མེད་པར་ཚབས་ཅན་བཟོ་སྦེ་འབག་འོང་པ་ཅིན་ཉེས་ཁྲིམས་ཡང་ཕོག་ལགས། ནདཔ་ཚབས་ཅན་ཡོད་སྦེ་འབག་ཐོན་པ་འདི་ཁྱད་ར་མེད་ཟེར་ཞུ་ནི་སྦེ། ཨ་ནི་གསལ་ཆ་ཅིག་ང་ད་རུང་ལོག་ཞུ་དགོ་པས་ལགས། ད་རེས་ཡང་དེ་སྦེ་མང་ཤོས་ཀྱིས་འབག་མ་སྟེར་ཟེར་བའི་ལོ་རྒྱུས་གནང་སྟེ་ཏེ་ཁྲིམས་སྲུང་འགག་སྡེ་ལུ་ཡང་ང་བཅས་ར་གིས་ཞུ་ཡི། ཏེ་བདེ་སྲུངཔ་ཚུ་ལུ་ཡང་ང་བཅས་ར་གིས་ཞུ་ཡི་ལགས། དེ་འདི་ཁོང་གི་ཧོངས་ལས་འདི་བཀག་ཆ་མ་པ་ལས་ར་མེད་ཟེར་ཞུ་ནི་སྦེ། གོ་བ་བརྡ་ལུ་སྦེ་འགྱོཝ་ཨིན་མས་ཟེར། ད་ཨ་ནཱ་ལས་འགོ་བཙུགས་སྦེ་ད་རེས་ལས་འགོ་བཙུགས་ཏེ་ཏེ་བློན་པོ་བདེ་ཆེན་གྱིས་ལོག་ཅི་ར་གསུངས་གནང་སྟེ་ཏེ་ཨམ་སྲུ་ཨ་ལུ་སྐྱེ་ནི་འབད་མི་འདི་ཚུ་ལཱ་ཁག་བཏང་དེས་ཟེར། ཏེ་ཐུགས་བདེན་ལགས། ལཱ་ཁག་བཏང་བཏངམ་འོང་མ་ཆོགཔ་འདྲས་ཟེར། འགྱོ་མི་ཆོགཔ་འདྲས་ཟེར། ཁྱིམ་ནང་རྩ་འགེངས་སྡོད། ཏེ་ཁྱིམ་ནང་ཨ་ལུ་སྐྱེ་ནི་གི་ཟུག་རྐྱབ་ཕྱི་འགྱོ་མ་ཚུགས། ནང་ན་ཆ་རོགས་འབད་མི་མ་ཐོན་མི་འབདཝ་ད་ལུ་སྲོག་ལུ་ཡང་སྐྱོན་ཆགས་འོང་ལགས། ཨ་ནི་འབད་ནི་འདི་གིས་ཏེ་ད་རེས་ལས་འགོ་བཙུགས་སྦེ་ང་བཅས་ཀྱིས་ད་MCHགི་ཀཱཌ་ཨ་ནི་ཀཱཌ་འདི་ལགས། ཨ་ནི་ཀཱཌ་འདི་ཡོད་པ་ཅིན་ཏེ་ཨམ་སྲུ་ཨ་ལུ་སྐྱེ་ནི་འབད་མི་འདི་ཚུ་ཨ་ནི་འབག་སྦེ་ག་རི་ནང་སྣུམ་འཁོར་ནང་བྱོན་པ་ཅིན་ད་ཨ་ནི་གིས་ར་བཏང་ཐག་ཆོད་ཡོད་ཟེར་ཞུ་ནི་སྦེ། ཕར་དང་ཚུར་འགྲོ་འགྲུལ་འབད་ཐག་ཆོད་པའི་གི་ཨམ་སྲུ་ཨ་ལུ་སྐྱེ་ནི་འབད་མི་འདི་ཚུ་དང་ཨ་ལུ་གི་སྨན་ཁབ་ཟླ་རིམ་ལུ་སྨན་ཁབ་རྐྱབ་ནི་ཡོད་ལགས། ཨ་ནི་ཚུ་ཕུད་རྡོག་ཅིག་ར་ཆད་མ་བཅུག་ཟེར་ཞུ་ནི་སྦེ། ཏེ་ནཱ་གི་སྣུམ་འཁོར་ནང་གླ་འཁོར་ནང་བྱོན་རུང་བྱོན། རང་གི་སྒེར་གྱི་སྣུམ་འཁོར་ནང་བྱོན་རུང་བྱོན། ཁྱིམ་ཚང་གི་སྣུམ་འཁོར་ནང་བྱོན་རུང་བྱོན། ཨ་ནི་ཀཱཌ་འདི་འབག་སྦེ་ད་ང་ཨམ་སྲུ་ཨ་ལུ་སྐྱེ་ནི་འབད་དོ། དོ་ཚང་སི་ཟུག་རྐྱབ་དོ་ཟེར་ཨ་ནི་ཀཱཌ་འབག་འགྱོ་བ་ཅིན་སྣུམ་འཁོར་ག་ཅི་ར་འབད་རུང་འགྱོ་ཐག་ཆོད་ཡོད་ཟེར་ཞུ་ནི་སྦེ། ད་ཨ་ལུ་གི་ཟླ་རིམ་གྱི་སྨན་ཁབ་འདི་འབད་རུང་ད་ང་ད་དུས་ཅི་གི་ཟླཝ་གི་སྨན་ཁབ་རན་ཅི་ཁབ་རྐྱབ་པར་འགྱོ་ཡི་ཟེར་འབད་བ་ཅིན་ཏེ་འགྱོ་ཐག་ཆོད་ཡོད་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་ཅིག་ཐུགས་ཁར་བསྣམ་གནང་ཟེར་ཞུ་ནི་སྦེ། ད་ཨ་ནི་ཚུ་ག་ར་ང་བཅས་ཀྱི་སྤྱིར་བཏང་གི་ཀོ་བིཌ་19ཀོ་རོ་ན་བཱའི་རཱསི་བསྐྱེད་མི་ནད་གཞི་འདི་གི་རྟིང་བདའ་འདི་ག་ར་དེ་གུ་རུབ་སྡོད་སྦེ་ལྟ་བུ་ན་བུ་གི་ལཱ་འདི་བརྗེད་འོང་ཟེར། ང་བཅས་ར་ལྟ་བུ་ན་བུ་གི་ནད་གཞི་བཅོས་ཁ་རྐྱབ་དགོཔ་འདུག། ཌའི་བི་ཊིསི་ཁྲག་ཤུགས་ཀྱི་ཀེན་སར་གྱི་ནད་གཞི་གནམ་མེད་ས་མེད་གཞན་ཡོད་ལགས། ད་ཨ་ནི་ཚུ་ཏེ་ང་བཅས་བདག་འཛིན་མ་འབད་བ་ཅིན་སྐེ་བསྡམས་ཤི་རུང་བུང་ཐོན་མི་ལགས། མང་ཀི་བསྡམས་ཤི་རུང་བུང་ཐོན་མི་ཟེར་ཞུ་ནི་སྦེ། སྐེ་བསྡམས་ཤིཝ་དང་མང་ཀི་བསྡམས་ཤིཝ་ཅོག་ར་འཐད་ལགས། ཀོ་རོ་ན་བཱའི་རཱསི་གིས་ཤི་འོང་ཟེར་བལྟ་མ་སྤྱིར་བཏང་གི་ནད་གཞི་གིས་སྲོག་ལུ་སྐྱོན་སྦོམ་སྦེ་རྐྱབ་འོང་ཟེར་ཞུ་ནི་སྦེ། ཨ་ནི་ཚུ་ཡང་ཏེ་བློན་པོ་མོ་རའི་ཧོངས་ལས་ཐུགས་ལུ་ཚ་གྱང་སྦོམ་སྦེ་ར་ཡོད། ད་ཨ་ནི་ཚུ་ཡང་ཁྱེད་ཀྱིས་བརྡ་བརྒྱུད་ཀྱི་ཨིན་རུང་མི་སེར་ལུ་གོ་བ་བརྡ་སྤྲོད་ལེགས་ཤོམ་སྦེ་འབད་དེ་བཀའ་དྲིན་བསྐྱང་གནང་ཟེར་ཞུ་ནི་སྦེ་ཨིན་ལགས། ད་དེ་ནང་ལས་ང་བཅས་ཀྱིས་ད་ལོགས་སུ་གནམ་མེད་ས་མེད་ཅིག་ཞུ་དགོཔ་མིན་ནུག། ད་གོ་བ་ལེན་ཐངས་ལུ་རག་ལས་ནི་འོང་ལགས། ད་ནཱ་ལས་ཕར་གནས་སྟངས་བལྟ་ཡི་བལྟ་ཡི་ཕུན་ཚོགས་གླིང་གི་གནས་སྟངས་འདི་ཏེ་ཉིནམ་གཅིག་ཉིནམ་གཅིག་སྐྱོ་སུ་སྐྱོ་སུ་སྦེ་མ་འགྱོ་བ་ཅིན་ནཱ་ལས་ཕར་ཉིན་གྲངས་གཉིས་གསུམ་ཅིག་ནང་ཤེས་ལགས་ང་བཅས་ཀྱིས། ད་ཉེན་ཚབས་ལྕི་ཤོས་ལྕི་ཤོས་འདི་ད་རིས་ནངས་པ་དེ་ཅིག་ནང་ར་ང་བཅས་ཀྱིས་ཧ་ལམ་ཅིག་ཤེས་ཡི་ཟེར་ཞུ་ནི་སྦེ། ད་རིས་ནངས་པ་གནངས་ཚེ་དེ་ཅིག་ནང་ལུ་ཞིབ་དཔྱད་རྐྱབ་མི་གི་གྲས་ལས་ཉེན་ཁ་གནམ་མེད་ས་མེད་སྦོམ་སྦེ་མ་ཐོན་འབད་བ་ཅིན་ཏེ་ཨ་ཙི་ཙི་ཡང་སུ་ཅིག་འགྱོ་འོང་ལགས། ད་རུང་ཉེན་ཁ་ལྕི་སུ་ལྕི་སུ་སྦེ་མང་སུ་མང་སུ་སྦེ་གཅིག་གིས་གཉིས་སྤྲུལ་གཉིས་ཀྱིས་གསུམ་སྤྲུལ་ཐོན་པ་ཅིན་ཏེ་ང་བཅས་ཀྱི་འགྲོ་འགྲུལ་བཀག་དམ་གྱི་གནས་ཡུན་འདི་རིང་སུ་སྦེ་འགྱོ་འོང་། བར་ན་ལུ་འགྲོ་འགྲུལ་བཀག་དམ་གྱི་ནང་འཁོད་ནང་གི་སྒྲིག་ཁྲིམས་འདི་དམ་སུ་དམ་སུ་སྦེ་འགྱོ་འོང་ཟེར་ཞུ་ནི་སྦེ། དེ་ཐབས་ར་མེད། ཏེ་མི་སེར་ག་ར་ཐུགས་གདུང་གདུང་འོང་ཨིན་རུང་ཏེ་ད་རེས་དུས་ཚོད་དུམ་གྲ་ཅིག་ཏེ་ང་བཅས་ལུ་བཟོད་པ་བཞེས་དགོ་ཟེར་ཞུ་ནི་སྦེ་ཨིན་ལགས། དེ་ལས་ད་དེ་ལས་ཨ་ནི་ང་བཅས་ནཱ་ལས་ཕར་འགྱོ་ཡི་འགྱོ་ཡི་ཏེ་གནས་སྟངས་དང་བསྟུན་བསྟུན་མ་པ་ལས་ར་འབད་མ་ཆོག་པར་བཞག་པ་ཡང་མི་བཏུབ་པས་ལགས། སྒྲིག་གཞི་དང་བསྟུན་དགོ་པས། ཡུལ་བབ་ཡུལ་ཧིང་བལྟ་དགོ་པས། ཨ་ནི་བལྟ་ཡི་བལྟ་ཡི་ཏེ་ང་བཅས་ཀྱིས་མ་པ་ལས་ར་ཉེན་ཁ་གནམ་མེད་ས་མེད་མིན་ནུག་ཟེར་མི་གི་ལཱ་འབད་མི་དང་མི་གི་ཡང་ཅིན་རྫོང་ཁག་20གི་གྲས་ལས་ཉེན་ཁ་ཡོདཔ་མེདཔ་ཕྱི་གསལ་ནང་གསལ་ལེགས་ཤོམ་སྦེ་རྐྱབ་སྦེ་ཏེ་ང་བཅས་ཀྱིས་ད་ལྟོ་འབད་བ་ཅིན་འགྲོ་འགྲུལ་གྱི་བཀག་དམ་འདི་ཡངས་ཆག་བཏངམ་ད་ལུ་ག་དེ་སྦེ་བཏང་ནི་ཨིན་ན། ཐེམ་པ་གཅིག་གུ་ག་ར་ད་རེས་ལས་ཨ་རྟག་བཟུམ་སྦེ་ཨིན་ཟེར་འདི་ཏེ་འོས་འབབ་ར་མེད་ལགས། ཏེ་ང་བཅས་ཀྱི་ས་གོ་དང་གནས་སྟངས་ལཱ་ག་ཅི་འབད་ནི་ལུ་ང་བཅས་ཀྱིས་ཏེ་ཐོ་མང་སུ་ཕོག་དེས་ག་ལཱ་ག་ཅི་འདི་ཡངས་ཆག་བཏང་ད་པ་ཅིན་ཏེ་མི་སེར་ལུ་ཕན་ནི་ཕན་མས་ག་འདི་ཏེ་ང་བཅས་ནངས་པ་ལས་འགོ་བཙུགས་ཏེ་གིས་སྦེ་ཏེ་ཕེསི་ 1 ཕེསི་ 2 ཟེར་ཡངས་ཆག་བཏང་འོང་ཟེར་ཞུ་ནི་སྦེ་ཨིན་ལགས། ཨ་ནི་ང་བཅས་ཀྱིས་མི་སེར་ལུ་ཁྱབ་བསྒྲགས་ལེགས་ཤོམ་སྦེ་ར་འབད་འོང་། ཏེ་དེ་ང་བཅས་ཀྱིས་ལོག་ཅི་ར་ཞུ་ཡི། ནཝ་ཚཝ་ཕོག་ཆི་བ་ཅིན་ཐུགས་ལུ་སྡུག་བསྔལ་དོགས་པ་བཞེས་ར་མི་དགོ། སྨན་ཁང་ནང་བྱོན་ནི། དེ་འབདཝ་ད་དང་པ་བརྒྱུད་འཕྲིན་ཅིག་བཏང་སྟེ་བཀའ་དྲིན་བསྐྱང་གནང་། གཟུགས་གནམ་མེད་ས་མེད་སྦོམ་ཨ་ཙ་ན་གི་གཟུགས་ལྕགས་ཀྲུམ་འདི་དུ་གི་གེའུ་གི་ཅུ་གི་ལགཔ་བཏོག་དཔ་གཟུགས་ཁ་ལས་ཁྲག་ཐོན་ཐོནམ་གི་ཏེ་གློ་བུར་གྱི་ཨི་མར་ཇེན་སི་ཨིན་པ་ཅིན་བརྒྱུད་འཕྲིན་བཏང་མ་ཚུགས་རུང་ཁྱད་མེད་ཟེར་ཞུ་ནི་སྦེ་ཨིན་ལགས། རང་གི་སྣུམ་འཁོར་ཅིག་འཚོལ་བ་ཅིན་བྱོན་བཀའ་དྲིན་བསྐྱང་གནང་ཟེར། ད་དེ་མ་ཉི་མ་གི་ཚ་ཏེམ་བཏབ་དོ་བཟུམ་མགུ་ན་དོ་བཟུམ་སྐེདཔ་ན་དོ་བཟུམ་ཏེ་སྨན་ཁང་ནང་དུས་ཤིག་ལས་ཐད་ཀར་དུ་འགྱོ་མ་དགོཔ་ཨིན་པ་ཅིན་ཏེ་བརྒྱུད་འཕྲིན་ཚར་གཅིག་བཏང་ཚར་གཉིས་བཏང་སྟེ་མཛད་དེ་བཀའ་དྲིན་བསྐྱང་གནང་ཟེར་ཞུ་ནི་སྦེ། ག་དེམ་ཅིག་སྦེ་བརྒྱུད་འཕྲིན་མི་ཐོབ་པས་ཟེར། ང་བཅས་ཀྱིས་སླབ་མི་འདི་ཁོང་གིས་ཉན་མི་བཏུབ་པས་ཟེར། མར་ལས་ཚོགས་བརྡ་བཏངམ་མས་ཟེར། ད་ཨ་ནི་བཟུམ་གྱི་ཐུགས་ལུ་དོགས་པ་རེ་ཡོད་སྟབས་མ་བདེཝ་རེ་ཐོན་ཏེ་ཡོད་པ་ཅིན་ང་བཅས་ཀྱིས་བརྒྱུད་འཕྲིན་ཨང་གྲངས་གསརཔ་ཅིག་དགོཔ་ཅིག་ཟེར་ཞུ་ནི་སྦེ་ཨིན་ལགས། ཨ་ནི་འདི་ཏེ་ 1023 ཨིན་ལགས། 1023 འདི་ང་བཅས་ཀྱིས་ཁྱབ་བསྒྲགས་འབད་འོང་། ཨ་ནཱ་འབད་བ་ཅིན་ཏེ་ཞུ་ལོག་བཀལ་ཚུགས་ཨིན་ལགས། གྲི་ཝེན་སི་ཟེར་ཨིན་ཟེར་ཞུ་ནི་སྦེ། སྟབས་མ་བདེཝ་གཞན་ཁར་ཡོད་སླབ་སླབ་ཉན་མ་བཏུབ་པ་ཅིན་ང་བཅས་ཀྱིས་དེ་ཡོད་ཨ་ནེ་སྦེ་འབད་དོ་ཟེར་ནཱ་ལུ་འབདཝ་ཏེ་མི་སེར་དམངས་ལུ་གོ་བ་བརྡ་སྤྲོད་འབད་ཡི་ལགས། ཏེ་ཡར་ལཱ་འབདཝ་ལུ་དེ་སྦེ་མེདཔ་སྦེ་ཐོན་སོང་པ་ཅིན་ད་ཨ་ནི་ཞུ་ལོག་བཀལ་ཚུགས་ཀྱི་ས་གོ་ཅིག་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་གྲི་ཝེན་སི་ལུ་ཨ་ནཱ་ལུ་ཡང་ཏེ་ནངས་པ་གི་ནངས་པ་ལས་ང་བཅས་ཀྱིས་ཁྱབ་བསྒྲགས་འབད་འོང་། ཏེ་ 1023 ནང་ལུ་ཏེ་ཧོཊ་ལའིན་ནང་ལུ་བརྒྱུད་འཕྲིན་བཏང་ནི་གི་གོ་སྐབས་ཡོད་ཟེར་ཞུ་ནི་སྦེ། ད་མ་པ་གནམ་མེད་ས་མེད་ཁག་ཆེཝ་སྦོམ་གཞན་མིན་ནུག་ལགས། ད་རེས་ང་བཅས་ཀྱིས་ཨ་ནེམ་ཅིག་ད་ད་རིས་འོ་དྲག་ནངས་པ་དྲགཔ་ཅིག་སྦེ་འགྱོ་བཅུག་ཟེར། ད་ཕུན་ཚོགས་གླིང་ལུ་ཉེན་ཁ་གནམ་མེད་ས་མེད་ཅིག་ས་གོ་ཡར་སོ་ཡི་ལགས། ད་ཨ་ནེ་སྦེ་འགྱོ་བའི་སྐབས་ལུ་ང་བཅས་ཀྱིས་ཞིབ་དཔྱད་རྐྱབ། ཉེན་ཁ་ཡོད་པའི་མི་ངོམ་འདི་ཚུ་ལས་ནད་གཞི་མེདཔ་སྦེ་ཐོན། མི་སྡེ་ནང་ལུ་མེདཔ་སྦེ་ཐོན་བཅུག་ཟེར་གྱི་སྨོན་ལམ་འདི་ཏེ་ནཱ་ཁྱེད་ར་བརྡ་བརྒྱུད་ཀྱི་ཆ་རོགས་ཚུ་གིས་དེ་སྦེ་ར་གནང་དགོ། ཏེ་མི་སེར་དམངས་ཀྱིས་ཏེ་དེ་སྦེ་ར་གནང་འོང་ནི་རེ་བ་ཡོད་ཟེར་ཞུ་ནི་སྦེ། ཕུན་ཚོགས་གླིང་ལུ་མི་སྡེ་ནང་ལུ་ནད་གཞི་ཡོདཔ་སྦེ་ཐོན་སོང་པ་ཅིན་གནམ་མེད་ས་མེད་ལཱ་ཁག་བཏང་འོང་ལགས། ང་བཅས་ར་ཆ་ཁྱབ་ག་ར་ཏེ་གཡུས་སྒོ་བསྡམས་སྡོད་དགོཔ་སྡོད་དོ་བཟུམ་སྦེ་སྡོད་འོང་ཟེར་ཞུ་ནི་སྦེ། ང་བཅས་ར་ཆ་ཁྱབ་ཀྱིས་ཏེ་ད་མི་སྡེ་ནང་དགོ་པའི་གི་ཅ་ཆས་བཟའ་འཐུང་གི་རིགས་རྣམས་ག་ར་འོང་ཚུགས་ཀྱི་ས་གོ་འདི་མར་ལས་ཨིན་ལགས། མར་ལས་ང་བཅས་བཀག་དམ་མ་འབད་བར་ནད་གཞི་འོང་ནི་གི་ཉེན་ཁ་གིས་སྦེ་བཀག་དམ་འབད་དགོ་པས། ནད་གཞི་འོང་ནི་གི་ཉེན་ཁ་གིས་སྦེ་འདི་ཚུ་ག་ར་བཀག་དམ་འབད་ད་པ་ཅིན་ང་བཅས་ར་ནང་ལུ་བཟའ་འཐུང་གི་རིགས་རྣམས་ཡང་ཆད་འོང་། སྨན་ཁང་ནང་སྨན་རྫས་ཆད། བཟའ་འཐུང་ཆད། དངུལ་རྩ་ག་ར་རྫོགས་འབད་བ་ཅིན་ད་མ་སྟབས་མ་བདེཝ་སྦོམ་འགྱོ་འོང་ལགས། ད་ཨ་ནི་འབད་ནི་འདི་གིས་ད་མི་སེར་ཆ་ཁྱབ་ཀྱིས་ཏེ་ད་འབད་མ་ཆོག་མི་ཚུ་འདི་མ་མཛད་པས། གནམ་མེད་ས་མེད་བཀའ་དྲིན་ཆེ། ད་དྲོ་པ་ལས་ཕྱི་རུ་ཚུན་ཚོད་སྨོན་ལམ་ཅིག་ལེགས་ཤོམ་སྦེ་གནང་སྦེ་ཏེ་ག་དེ་དྲག་དྲག་ཚ་ངེས་སྟོན་ཏེ་འགྱོ་བཅུག། ཏེ་མི་སྡེ་ནང་ནད་གཞི་འདི་འོང་མ་བཅུག་ཟེར་གྱི་སྨོན་ལམ་གནང་དགོ་ཟེར་ཞུ་ནི་སྦེ། ད་ལྟོ་ཚུན་ཚོད་ང་བཅས་ར་ག་ར་གིས་མདའ་ཐེབས་པ་མདའ་མདུང་ཐེབས་པ་མདུང་འབག་སྟེ་གིས་སྦེ་ཕྱག་ལེགས་ཤོམ་སྦེ་ཞུ་དོ་ལགས། ད་ནཱ་ལུ་ཡང་ང་བཅས་ད་ལྟོ་ལཱ་ག་ཅི་འབད་རུང་ལེགས་ཤོམ་སྦེ་འགྱོ། གྲུབ་འབྲས་ལེགས་ཤོམ་སྦེ་ཐོན་ཚུགས་མི་འདི་དང་པ་ཅིག་ལུ་ཏེ་ང་བཅས་ར་ག་ར་གིས་ཤེས་ལགས། ང་བཅས་ར་གི་སྤྱི་གཙུག་གི་ཉི་ཟླ་མས། མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་བཞེད་མས། ཏེ་ཐུགས་ལུ་མ་ཚིག་འདྲོག་འཚེརཝ་ག་ནི་ཡང་མེད་པར་ང་བཅས་ར་ཕལ་སྐད་ཁ་ནང་སླབ་པ་ཅིན་ཏེ་ཡར་ཡར་བྱོན་མར་མར་བྱོན་ཏེ་ནད་གཞི་ཐོབ་འོང་ཟེར་གྱི་ཐུགས་ཚ་གྱང་ག་ནི་ཡང་མ་བཞེས་པར་ཏེ་ཕྱག་ལཱ་དེ་སྦེ་མཛད་གནང་ནི་གི་གནང་མི་གི་གྲུབ་འབྲས་ཨིན་ཟེར་ཞུ་ནི་སྦེ། གཉིས་པ་ཅིག་ལུ་ང་བཅས་ར་ཆོས་སྐྱོང་བཟང་བླམ་ཆོས་སྐྱོང་གསུམ་འདི་ཚུ་གི་ཏེ་ད་སྐུ་རིམ་འདི་ཚུ་ལེགས་ཤོམ་སྦེ་སྒྲིག། ཏེ་ངན་སློང་གཉིས་ཀ་ལུ་མཐུན་གནམ་མེད་ས་མེད་གནང་དོ་ལགས། ཨ་ནི་ཤེས་ཟེར་ཞུ་ནི་སྦེ། རང་ལུ་ཡང་བརྒྱུད་འཕྲིན་ལོག་ཅི་ལོག་ཅི་ལྷོདཔ་མས་ལགས། ང་བཅས་ར་བླམ་ཆོསཔ་འདི་ཚུ་ལས་ད་ཁོང་གི་ཧོངས་ལས་འབད་ཚུགས་པ་ཟེར་ཟེར་ཏེ་གསོལཝ་བཏབ་ནི་འདི་ཨིན་ཟེར། ཆོས་སྐྱོང་ལུ་གསོལཝ་བཏབ་ནི་འདི་འདི་ཁོང་གིས་ག་དེ་དྲག་དྲག་མཛད་དོ་ཟེར་ད་ཨ་ནི་སྦེ་གསུངས་དེས་ཟེར་ཞུ་ནི་སྦེ། ད་ཨ་ནི་ལུ་ཡང་ང་བཅས་ཧོངས་ལས་བཀའ་དྲིན་དགའ་ཚོར་སྦོམ་སྦེ་ར་ཡོད། གསོལཝ་བཏབ་ནི་འདི་གིས་ར་ང་བཅས་ར་བློ་བདེ་ཏོག་ཏོ་སྦེ་འོངམ་མས་ཟེར་ཞུ་ནི་སྦེ་ཨིན་ལགས། མཐོང་མཐོངམ་གི་ལཱ་འདི་ང་བཅས་ཀྱིས་འབད། མ་མཐོང་མི་ལཱ་འདི་ཁོང་གིས་ཆོས་སྐྱོང་ལུ་གསོལཝ་བཏབ་སྦེ་ཏེ་གཉིས་གཅིག་ཁར་སྦེ་ཆུ་དང་ཨོམ་བཟུམ་སྦེ་འགྱོ་བཏུབ་མི་འདི་ཨ་ནི་ཨིན་ཟེར་ཞུ་ནི་སྦེ། ལགས་སོ། ད་རིས་ང་གིས་གཞན་གནམ་མེད་ས་མེད་ཞུ་ནི་མེད། ཏེ་བློན་པོ་ཡང་ནཱ་བཞུགས་ནུག། ཏེ་ཕྱི་འབྲེལ་བློན་པོ་ཡང་བཞུགས་བྱོན་གནང་ཡི། ད་ཨ་ནི་ལུ་བཀའ་དྲིན་ཆེ་ཟེར་ཞུ་ནི་སྦེ། ད་རིས་ང་བཅས་ཀྱིས་འབད་མི་འདི་ང་བཅས་ར་གི་རྒྱལ་ཡོངས་ལས་བྱེད་ཚོགས་ཆུང་གི་ཏེ་འཐུས་མི་གི་གྲངས་སུ་ལུ་ཏེ་ནཱ་ཕྱི་འབྲེལ་བློན་པོ་ཡོད། གསོ་བའི་བློན་པོ་ཡོད། ང་བཅས་ར་ཏེ་གུང་བློན་བག་གྲོ་ཡོད། ཏེ་ནཱ་ལུ་འགག་སྡེ་གི་སྤྱི་ཁྱབ་ཏེ་གུང་བློན་ནོར་དྲག་ཤོས་འཆི་མེད་ཡོད་ལགས། ཨ་ནི་ང་བཅས་ལྔ་ཏེ་ད་རྒྱལ་ཡོངས་ཀྱི་ལས་བྱེད་ཚོགས་ཆུང་སྦེ་ཡོད་ཟེར་ཞུ་ནི་སྦེ། ཏེ་ཤར་ཕྱོགས་ཁ་ཐུག་ལུ་ཤར་ཕྱོགས་ཁ་ཐུག་གི་ལས་བྱེད་ཚོགས་ཆུང་ཡོད། དབུས་ཕྱོགས་ལུ་དབུས་ཕྱོགས་ཀྱི་ལས་བྱེད་ཚོགས་ཆུང་ཡོད། ལྷོ་མཚམས་ལུ་ལྷོ་མཚམས་ཀྱི་ལས་བྱེད་ཚོགས་ཆུང་ཡོད། རྫོང་ཁག་རེ་རེ་ནང་ལུ་ལས་བྱེད་ཚོགས་ཆུང་རེ་རེ་ཡོད། རྫོང་ཁག་གི་འདི་འགོ་བདག་འདི་ཏེ་དྲག་ཤོས་རྫོང་བདག་ཚུ་ཨིན། ལྷོ་མཚམས་ཀྱི་འགོ་བདག་འདི་ནང་སྲིད་དྲུང་ཆེ་ཨིན། ཤར་ཕྱོགས་ཀྱི་འགོ་བདག་འདི་ང་བཅས་ས་སྐྱ་ལྷན་ཚོགས་ཀྱི་དྲུང་ཆེ་ཨིན། ཏེ་ང་བཅས་དབུས་ཕྱོགས་དང་ནུབ་ཕྱོགས་ཀྱི་ལས་བྱེད་ཚོགས་ཆུང་གི་འགོ་བདག་འདི་ང་བཅས་ལྷན་རྒྱས་གཞུང་ཚོགས་ཀྱི་དྲུང་ཆེ་ཨིན་ཟེར་ཞུ་ནི་སྦེ། ཨ་ནི་ལས་བྱེད་ཚོགས་ཆུང་འདི་ཚུ་ག་ར་གཅིག་གཅིག་ཁ་སླབ་སྟེ་མར་ལས་སྦེ་ཏེ་ཉིནམ་ད་རིས་ནངས་པ་མེད་པར་ཞལ་འཛོམས་རྐྱབ། ཏེ་ང་བཅས་ཀྱིས་ནཱ་ཐུགས་ཐག་བཅད་མི་འདི་ང་བཅས་ནཱ་ལས་མར་ཁོང་ལུ་སླབ། ཁོང་གིས་སྦེ་ལག་ལེན་འཐབ་སྟེ་ཡོད་ཟེར་ཞུ་ནི་སྦེ་ཨིན་ལགས། ད་ཚུ་ག་ར་ང་བཅས་ཀྱིས་ཐེངས་མ་གཅིག་གུ་འུ་རུག་བཏང་འགྱོ་བཏུབ་མི་འདི་མི་གཅིག་དང་གཉིས་ཀྱིས་འབད་འབདཝ་གི་ལཱ་རྩ་ལས་མེན་ཟེར་ཞུ་ནི་སྦེ། ད་ནི་ང་རའི་ཧོངས་ལས་ཀ་རི་ག་སོ་ག་ར་ཞུ་སྦེ་ཏེ་དྲི་བ་གཅིག་གཉིས་ཅིག་ཁག་ཆེ་ཏོག་ཏོ་ཡོད་པ་ཅིན་ཏེ་ང་བཅས་ཀྱིས་ཞུ་གེ་ལགས། དེ་མེན་པ་ཅིན་ད་དུས་ཚོད་གནམ་མེད་ས་མེད་མེད་འབདཝ་ད་ལུ་གནམ་མེད་ས་མེད་ཐོ་རེ་ཏེ་དྲི་བ་དྲིས་ལན་འབད་དེ་གིས་སྦེ་ནཱ་སྤྲོ་སྟོན་ཚུ་གི་ས་གོ་ཡང་མེན་མས་ལགས། ཏེ་མི་སྡེ་ནང་ལུ་ཁག་ཆེ་ཏོག་ཏོ་གི་དྲི་བ་ཡོད། སྟབས་མ་བདེཝ་ཡོད། ཏེ་ང་བཅས་ཀྱིས་འབད་མི་འདི་མ་བཏུབ་བཟུམ་ང་བཅས་ཀྱིས་འབད་མི་འདི་འཛོལ་སོཔ་བཟུམ་ཨིན་པ་ཅིན་ཏེ་ཐད་ཀར་དུ་གསུང་གནང་ཟེར་ཞུ་ནི་སྦེ་ལགས། ང་རའི་དྲི་བ་འདི་ཚེས་ལོ་2012ལུ་ཨ་ནི་ནད་གཞི་ཐོན་མི་གི་སྐོར་ལས། ད་ཁོང་ཨ་ནི་2012ཀྱི་ཁོང་སྡོད་ས་འདི་མ་པ་བློན་ཆེན་གྱི་ཁ་སོ་སོ་མེད་པར་ཁོང་སྡོད་ས་སོ་སོ་སྦེ་ར་ཡོད་ཟེར། དེ་ལས་ཁོང་ལུ་ཨ་ནི་དམག་མི་ཡོད་ཟེར་མེན་པ། དེ་མ་པ་ད་ཁོང་ཨ་ནི་2012འདི་ཁོང་སྡོད་ས་ལས་ཕྱི་ཁར་འགྱོ་ཡི་ག་མ་འགྱོ་ཡི་ག། ཏེ་མ་འགྱོ་བ་ཅིན་ཨ་ནི་ལས་དྲག་སྟེ་CCTV ཀེ་མ་ར་ཡོད་ག་ལགས། དེ་ལས་ཁོང་ལྟ་རྟོག་པ་འབད་མི་ག་གསུམ་ཡོད་ག་ལགས། དེ་ལས་ཁོང་གི་ཕམ་སྤུན་ཆ་བཟའ་ཚང་འབད་རུང་ཁོང་གཅིག་ཁར་མཐུན་ལམ་འབད་ག་མ་འབད་ག་ཏེ་ཨ་ནི་སྐོར་ལས་ཅིག་གསུང་གནང་། ལགས། ད་ཚུ་འདི་ང་བཅས་ཀྱི་གསོ་བའི་སྒྲིག་གཞི་ནང་ར་ཡོད་ལགས། དྲི་བ་དྲིས་ལན་འདི་ཚུ་ལེགས་ཤོམ་སྦེ་དབྱེ་བ་དཔྱད་སྦེ་འབདཝ་ད་ཁོང་ཆ་ཁྱབ་ཏེ་ད་ལྟོ་ཚུན་ཚོད་འདི་རུང་ཕྱི་ཁར་མ་སོང་ཟེར་དེ་སྦེ་སླབ་ནུག་ཞུ་ནི་སྦེ། འབྲེལ་བ་མ་འཐབ་ཟེར་དེ་སྦེ་སླབ་ནུག་ལགས། ད་ཨ་ནི་འབདཝ་ད་ཁོང་ཆ་ཁྱབ་ལུ་རྒྱབ་ལས་སྲུང་རྒྱབ་ཚུ་ད་ང་བཅས་ར་གི་ཁྲིམས་སྲུང་འགག་སྡེ་གིས་སྲུང་རྒྱབ་བཙུགས། CC ཀེ་མ་ར་བཙུགས་སྦེ་སྦེ་ཏེ་ཁོང་མ་པ་ལས་ར་རྒྱལ་ཁབ་ནང་ལུ་སྟབས་མ་བདེཝ་སྦོམ་བཀལ་ད་པའི་གི་མི་ངོམ་བཟུམ་སྦེ་ཏེ་བདག་འཛིན་འབད་དགོ་པའི་མི་ངོམ་ར་མེན་ཟེར་ཞུ་ནི་སྦེ། ཁོང་མི་སྡེ་ནང་ཕྱག་ཞབས་ཏོག་ལེགས་ཤོམ་སྦེ་ཞུ་མི་ཕྱི་ཁར་འགྱོ་མི་ཆོག་ཟེར་ཁོང་གིས་མ་འགྱོ། དེ་ནང་ལུ་ང་བཅས་ཀྱིས་ཌིའུ་ཊི་བཙུགས། ལྟོ་འདི་ཚུ་ང་བཅས་ཀྱིས་དམག་འཐབ་ནང་ལས་འབད་ས་སྦེ་ཁོང་ར་དེ་སྦེ་སྡོད་མི་ཅིག་ཨིན་ལགས། ད་ཨ་ནི་འབད་ནི་འདི་གིས་ཏེ་མ་འགྱོ་འོང་ར་ཟེར་གྱི་རེ་བ་ཨིན། ཏེ་འགྱོ་སྟེ་གིས་སྦེ་ཡར་སོཔ་ཨིན་པ་ཅིན་མི་སྡེ་ནང་ལུ་ནད་གཞི་འདི་ཁོང་གིས་སྦེ་ཡང་སྤེལ་སྤེལ་འོང་། ཡང་ཁོང་ཆ་ཁྱབ་མི་སྡེ་ནང་ལས་ཐོབ་ཐོབ་འོང་ག་ཡང་མི་ཤེས་ལགས། ད་ཨ་ནི་འབད་ནི་འདི་ང་བཅས་ཀྱིས་ཞིབ་དཔྱད་རྐྱབ་དོ་ཟེར་ཞུ་ནི་སྦེ། ད་ལྟོ་འདི་ང་བཅས་ཀྱིས་ད་ཁོང་ཆ་ཁྱབ་ལུ་དྲི་བ་དྲིཝ་ད་འདི་ཁོང་གིས་དེ་སྦེ་འདི་མ་འགྱོ་ཟེར་མི་ཅིག་སླབ་སྟེ་དེ་གུ་ར་གཞི་བཞག་དགོ་པས་ཟེར་ཞུ་ནི་སྦེ་ཨིན་ལགས། ལགས། ལགས་སོ། མི་རྗེ་ང་གིས་ཏེ་ཨ་ནི་ད་ལྟོ་བཀའ་གནང་འདི་ལགས་ད་ཅི་ཏེ་ས་གནས་ནི་ཡོད་པ་ལགས་ད་འདི་ལགས་ཟང་ཟིང་མེད་ལགས། འབྲོག་མི་མང་ང་ད་རྫོང་ཁག་སོ་སོ་ཟེར་ཨ་ནི་ཐོབ་སྟེ་ནུག་ཟེར་མས་པ་ལགས། ཨ་ནི་ཁོང་ར་ཅིག་ཏེ་ད་ག་དེ་སྦེ་འབད་ན་ཀོན་ཕིའུ་སི་ཨ་ཟེར་ཟེར་ན་ད་ཁོང་གིས་ཀོལ་རྐྱབ་ད་ལས་རྫོང་ཁག་ལུ་ཕར་ཁོང་གིས་ལག་ལེན་སླབ་མི་ལགས། ད་ང་ནཱ་ལས་བཏངམ་ད་ལུ་ཀོ་རན་ཊིན་འབད་འོང་ག་སྨོ་ལགས། ཏེ་ནཱ་ལས་ད་རྫོང་ཁག་ནང་ལས་ད་ཁོང་གིས་ཆ་རོགས་ལས་མ་ཆ་ད་ནཱ་ལས་ནཱ་བཏང་ན་ཟེར། ད་ཁོང་གིས་ད་ལ་ལུ་གིས་འབད་བ་ཅིན་ཏེ་ག་དེ་སྦེ་ན་ལ་ལུ་ནཱ་ཐིམ་ཕུག་ཡོད་ཟེར་ད་ད་རུང་ཁོང་ར་སྤ་རོ་ག་དེ་སྦེ་ཐོབ་ཅི་མ་ཤེས་ཐོབ་སྦེ་ཡར་སོང་ཟེར་ལགས། ཏེ་ལ་ལུ་ཏེ་ནི་རྫོང་ཁག་ནང་ཕར་ཨ་ནི་སྦེ་མི་སྲིད། ཏེ་ད་དཔེ་འབད་བ་ཅིན་ཁ་སང་མ་ནུབ་ཚོ་ནང་པ་ཏི་གི་མི་འདི་ཚུ་འདི་ཧཱ་ནང་ལས་འོང་སྟེ་ཧཱ་ནང་ལས་ཐིམ་ཕུག་ནང་ལྷོད་ཅི་པར་མི་ཤཱན་ཐོབ་ཅི་ཟེར། ཏེ་ད་ལ་ལུ་ཁ་སོ་སོ་མི་འདི་ཚུ་ད་ཧཱ་ནང་མི་སྲིད་ཟེར་མས་ལགས། ཏེ་ཁོང་འདི་པར་མི་ཤཱན་མ་པ་ལས་མ་ཐོབ། ག་དེ་སྦེ་ན་ད་ཨ་ནི་སོ་སོ་སོ་ཨིན་ནི་འདི་ག་ཟེར་ཁོང་ཧ་གོ་མ་ཚུགས་ཟེར་མས་ལགས། ད་ཚོ་ད་པི་ལཱན་ག་དེ་སྦེ་ཡོད་ག་ཟེར་ཁོང་གིས་ཆ་རོགས་གནང་ཅིག་ལགས། ད་དེ་ད་ཅི་ང་གིས་ཞུ་དོ་བཟུམ་སྦེ་སྟབས་མ་བདེཝ་མི་དགའ་ཟེར་ནི་ཡོད་ལགས། སྟབས་མ་བདེཝ་གནམ་མེད་ས་མེད་ཡོད་ཟེར་ཞུ་ནི་སྦེ། ད་ག་ར་ཐེངས་པ་གཅིག་གུ་སེལ་བཏང་ད་གེ་ཟེར་བ་ཅིན་ཏེ་འགྲོ་འགྲུལ་འདི་ཨ་རྟག་བཟུམ་སྦེ་ར་འབད་བཅུག་ནི་གི་ལོ་རྒྱུས་ཨིན་མས། ད་ཨ་ནི་འབདཝ་ད་ལུ་ཏེ་ད་ལྟོ་གི་དྲི་བ་ནང་འབད་བ་ཅིན་ཏེ་འགྲོ་འགྲུལ་འབད་སྡོད་མི་ཐིམ་ཕུག་གི་མི་ངོམ་ཚུ་ཧཱ་སྤ་རོ་ལས་ཕར་ལུ་བཀྲ་ཤིས་སྒང་མོང་སྒར་ལས་ཕར་ལུ་འགྱོ། ལ་ལུ་ཕར་འགྱོ་བའི་སྐབས་ལུ་ལུས་སོ་ནུག། ལ་ལུ་ཚུར་འོང་མི་སྐབས་ལུ་ལུས་སོ་ནུག། ད་ཨ་ནི་ཚུ་ག་དེ་སྦེ་འབད་དོ་ག་ཟེར། ཏེ་ལ་ལུ་ཅིག་ལུ་འགྱོ་བཅུག་ནུག། ལ་ལུ་ཅིག་ལུ་འགྱོ་མ་སྟེར་ཟེར་བའི་གི་ཏེ་ལོ་རྒྱུས་རེ་དེ་སྦེ་གསུངས་གནངམ་ཨིན་མས། ད་ཨ་ནི་ང་བཅས་ཀྱིས་ཁ་ཙ་ག་དང་ག་ལུ་བཏང་བཅུག་ག་བཏང་ཡི་ག་ཟེར་བ་ཅིན་ཏེ་ང་བཅས་ར་ལུ་གཞུང་ལམ་བདའ་སྟེ་གི་སྦེ་ཅེཀ་པོསཊ་ནང་ལུ་ལམ་བདའ་སྟེ་བཀག་དམ་འབད་སྡོད་མི་འདི་ཚུ་ལམ་འགྱོ་བའི་ཞོར་ཁར་ར་ཏེ་བཀག་དམ་འབད་སྡོད་མི་ལེ་ཤ་ཡོད་ལགས། ད་ཨ་ནི་ཚུ་ང་བཅས་ཀྱིས་བཏང་ཡི་ཟེར་ཞུ་ནི་སྦེ། ཏེ་ཨ་རྟག་ལཱ་འབད་སྡོད་སྦེ་སྦེ་ཏེ་ལཱ་འབད་སྡོད་སྦེ་ལོག་ནཱ་རང་གི་གཡུས་ཁར་འོང་མ་ཚུགས་པར་སྡོད་མི་ཚུ་ད་ལྟོ་ང་བཅས་ཀྱིས་ཏེ་གྱངས་ཁ་ར་མང་ནི་འདི་གིས་ཏེ་བཏང་མ་ཚུགས་ཟེར་ཞུ་ནི་སྦེ། ད་ང་བཅས་ལུ་དཔེ་ཅིག་སྦེ་ཞུ་གེ། ཐིམ་ཕུག་ལས་ཕྱི་ཁར་འགྱོ་དགོ་པས་ཟེར་མི་འདི་ཐིམ་ཕུག་སྡོད་མི་མེན་མི་གི་མི། དེ་འབདཝ་ད་ནཱ་ལཱ་གཞན་མི་རེ་འབད་མི་རེ་ཕྱད་པར་འོང་། གཉེན་ཉེཝ་རེ་ཕྱད་པར་འོང་སྦེ་སྡོད་མི་ཚུ་འབད་བ་ཅིན་ཏེ་ད་རེས་ཀྱི་ཐོ་འབད་བ་ཅིན་མི་2000ལྷགཔ་ཅིག་འདུག་ཟེར་ཞུ་ནི་སྦེ་ཨིན་ལགས། ད་དེ་འབདཝ་ད་ལུ་ཏེ་ང་བཅས་ར་ཏེ་ནཱ་ལས་སྦེ་ད་ཐིམ་ཕུག་ར་འདི་རྒྱལ་ས་ལྟེ་བ་འབད་ནི་འདི་གིས་ཏེ་དཔེ་ལེགས་ཤོམ་སྦེ་འགྱོ་མི་བཏུབ་པས། ད་དཔེ་འབད་བ་ཅིན་ང་བཅས་ར་ཀྲོང་གསར་ལས་ཐིམ་ཕུག་འོང་མི་སྐབས་ལུ་ཨོ་ནི་ཕར་ར་ནུབ་ཅིག་སྡོད་སྦེ་ཕར་ར་ལུས་སོ་ནུག་ཟེར། སྣུམ་འཁོར་རེ་སྡོད་ས་ཁ་ནང་སྡོད་སྦེ་སྣུམ་འཁོར་ནང་རང་གི་སྣུམ་འཁོར་ནང་འོང་ཡི་ཟེར་མི་འདི་ཚུ་ལ་ལུ་ཅིག་བཏང་ཡི་ལགས། ཏེ་ལ་ལུ་ཨ་ནི་སྐབས་སྡོད་མི་ཨ་ལུ་རྨས་ཁེལ་ཡོད་པས་ཟེར་མི་ཚུ་ནདཔ་བལྟ་བར་འོང་མི་ང་ནདཔ་སྐྱེལ་བར་འགྱོ་ཡི་ཟེར་མི་ཚུ་ཨ་ནི་ཚུ་བཏང་ཡི་ཟེར་ཞུ་ནི་སྦེ། ད་ཨ་ནི་ཚུ་རང་ཧུང་ཕྱེ་ཡི་ཕྱེ་ཡི་ང་བཅས་ཀྱིས་ཉིནམ་རེ་ནང་བཏང་དོ་ཟེར་ཞུ་ནི་སྦེ་ཨིན་ལགས། ད་ལ་ལུ་བཏངམ་མས་ལ་ལུ་མི་བཏངམ་མས་ཟེར་མི་འདི་ཅིག་ཏེ་མི་སེར་དམངས་ཀྱི་ཐུགས་ཁ་ལུ་ཏེ་ནཱ་བརྡ་བརྒྱུདཔ་ཚུ་གི་ཐུགས་ཁ་ལུ་ཡང་རང་དགའ་མི་ཚུ་བཏང་རང་མ་དགའ་མི་ཚུ་བཞག། རང་གི་ངོ་ཤེས་མི་འདི་ཚུ་བཏང་ངོ་མ་ཤེས་མི་འདི་ཚུ་བཞག་བཞགཔ་འདི་རྩ་ལས་མེན་ཟེར་ཞུ་ནི་སྦེ། ལ་ལུ་བཏང་སྟེ་ར་ལུ་མ་བཏང་མས་ཟེར་བ་ཅིན་ཨའོ་དེ་རུ་དོན་དག་ཅིག་ཡོདཔ་འོང་ཟེར་ཏེ་ཐུགས་བསམ་ཅིག་དེ་སྦེ་བཞེས་གནང་ཟེར་ཞུ་ནི་སྦེ། འགྲོ་འགྲུལ་འདི་ཚུ་བཀག་དམ་འབད་ཚར་གྱི་ཤུལ་ལུ་མ་གཞི་སྒྲིག་གཞི་ར་བསྟུན་པ་ཅིན་འདི་མི་ག་ཡང་དེ་སྦེ་འགྱོ་མི་ཆོགཔ་ལགས། ཏེ་དེ་སྦེ་འགྱོ་མ་ཆོག་རུང་མི་བཏུབ་པས། ཁ་ཙ་ཟེརཝ་ད་ལུ་ང་བཅས་ར་ཕུན་ཚོགས་གླིང་ལས་འོང་མི་གི་ཊཱག་ཡོདཔ་ཅིག་ཧ་ལམ་ཊཱག་བདུན་དེ་ཅིག་ནཱ་འབག་སྦེ་ས་ཧུབ་ཅིག་ཐོག་ཆི་ནུག་ལགས། དེ་ཚེ་ནུབ་ཅིག་ནཱ་སྡོད་ནུག། འགྱོ་ས་མིན་ནུག། ག་ཏེ་སྡོད་ས་མིན་ནུག། ང་བཅས་ར་ཕར་ཀྲོང་གསར་དང་བུམ་ཐང་མོང་སྒར་ལས་ཕར་འགྱོ་མི་ཨིན་མས། ཏེ་ཁོང་འདི་ང་བཅས་ཀྱིས་བཏང་ཡི་ཟེར་ཞུ་ནི་སྦེ། ཡུལ་ལྷོད་ནི་ནཱ་ལྷོད་ནུག། ཏེ་ནཱ་ཕར་འགྱོ་ནི་ཅིག་ར་མས། ད་ཨ་ནི་ང་བཅས་ལུང་ཕྱོགས་ལུང་ཕྱོགས་ལུ་དྲག་ཤོས་རྫོང་བདག་ཚུ་ལུ་གནང་བ་བཀལ་སྦེ་དེ་སྦེ་བཏང་ཡི་ཟེར་ཞུ་ནི་སྦེ། དེ་ལས་བཏང་མ་ཚུགས་མི་འདི་ཕུན་ཚོགས་གླིང་ལས་ཡར་འོང་མི་འདི་ད་ལྟོ་འབད་བ་ཅིན་ང་བཅས་ར་མར་མཁར་བན་ཌི་ཅེཀ་པོསཊ་ནང་ལུ་སྣུམ་འཁོར་ཡོདཔ་ཅིག་ཧ་ལམ་74དེ་ཅིག་མར་བསགས་ཏེ་ཡོད་ལགས། ཨ་ནི་ཕུད་རྡོག་ཅིག་ར་བཏང་མ་ཚུགས་ཟེར་ཞུ་ནི་སྦེ། ཨ་ནི་འདི་ང་བཅས་ཀྱིས་ཅེཀ་རྐྱབ་ནི་གི་ཅ་ཆས་འདི་ཚུ་གྲ་སྒྲིག་འགྱོ། ཁོང་ཆ་ཁྱབ་ཅེཀ་རྐྱབ། ནད་གཞི་མིན་ནུག་ཟེར་མ་ལྷོད་ཚུན་ཚོད་ང་བཅས་ཀྱིས་མི་བཏང་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་མི་བཏང་ཟེར་མི་འདི་ཏེ་ང་བཅས་ར་ཆ་ཁྱབ་ག་ར་གི་དོན་ལུ་ཨིན་ལགས། ཁོང་རེ་རེ་གཉིས་གཉིས་ཅིག་ཏེ་ནཱ་ཏོག་ཏོ་ཡོདཔ་འོང་། ཨིན་རུང་ཏེ་རྒྱལ་ཁབ་ཀྱི་ཕྱག་ཞུ་བའི་གྲངས་སུ་ཚུད་ཟེར་ཞུ་ནི་སྦེ། སྟབས་མ་བདེཝ་དུམ་གྲ་རེ་འོངམ་ད་ལུ་ཏེ་དུམ་གྲ་རེ་བཟོད་པ་བཞེས་གནང་ཟེར་ཞུ་ནི་སྦེ། ད་ཨ་ནི་ཏེ་ཁག་ཆེ་ཏོག་ཏོ་ར་ཡོད། ནད་གཞི་གི་ཧོངས་ལས་ཨིན་ཟེར་བ་ཅིན་ཏེ་ང་བཅས་ར་ཤིཝ་ཆད་པ་བརྡུངས་ཏེ་ཨིན་མས་ཟེར་ཤི་རྐྱེན་རེ་ཐོན་སྲིད་ཟེར་འབད་བ་ཅིན་ཏེ་དེ་ནང་འདི་ང་བཅས་ཧོངས་ལས་བཀག་དམ་གནམ་མེད་ས་མེད་འབད་ནི་མེད་ལགས། མི་ག་ར་ཨ་རྟག་འཛོམས་དགོ་མི་མི་འདི་ཚུ་ག་ར་འཛོམས་ནི་འདི་མི་ཆོག། བཊ་ཏེ་ང་བཅས་རའི་བཟའ་ཚང་ནང་འཁོད་ཀྱི་མི་འདི་ཚུ་འདི་ང་བཅས་ཀྱིས་ཏེ་ཨ་རྟག་ཧ་ལུགས་སྦེ་ར་འགྱོ་བཅུག་དོ་ཟེར་ཞུ་ནི་སྦེ། མི་སེར་ཕར་དང་ཚུར་འགྲོ་འགྲུལ་མར་འགྱོ་མི་འདི་མང་སུ་མང་སུ་འགྱོ་བ་ཅིན་མི་སྡེ་ནང་ནད་གཞི་ཡོད་པ་ཅིན་ནད་གཞི་དར་ཁྱབ་འགྱོ་ནི་གི་ཉེན་ཁ་ཡང་མང་སུ་མང་སུ་སྦེ་འདི་འོང་། ཨ་ནི་འབདཝ་ལས་བརྟེན་མི་སེར་འགྲོ་འགྲུལ་འདི་ག་དེ་དྲག་དྲག་བཀག་དམ་འབད་དགོ་མི་འདི་ཨ་ནི་ཨིན་ཟེར་ཞུ་ནི་སྦེ་ཨིན་ལགས། གནས་སྟངས་གཞན་མི་གི་དུས་ལུ་མེན་ལགས། ད་རེས་གནས་སྟངས་ནད་གཞི་གི་ཧོངས་ལས་གནས་སྟངས་སྐྱོ་སི་སི་ཅིག་གི་ས་གོ་ནང་ཕར་འགྱོ་བའི་བསྒང་ཡོད་ཟེར་ཞུ་ནི་སྦེ། ཨ་ནི་ཅིག་ཁྱེད་ཀྱིས་ལེགས་ཤོམ་སྦེ་མཁྱེན་དགོ་ལགས། ཏེ་ཧ་ལུགས་འབད་བ་ཅིན་མི་གཞན་མི་དེ་སྦེ་ཐོགས་ཏེ་འདུག། དེ་འབདཝ་ད་ལུ་ཏེ་ནུབ་མཚོ་སྣ་པ་ཏྲ་མཇལ་བར་འགྱོ་མི་གི་ཁོང་མི་རུ་ཁག་ཅིག་བཱསི་ཅིག་ནང་འཛུལ་སྦེ་འགྱོ་ནུག། ཕར་ལྷོདཔ་ཅིག་ཧར་ལྷོདཔ་ཅིག་འགྲོ་འགྲུལ་བཀག་དམ་འབད་ད་ནུག་ཟེར་མས། ཁོང་འདི་བཱསི་ནང་བཙུགས་ཏེ་ར་བཏང་ད་ཟེརཝ་ད་ལུ་ཏེ་ཐུགས་ཐག་བཅད་དགོ་དེ་ཟེར་ཞུ་ནི་སྦེ། ད་ཕི་ནང་ལུ་སློབ་གྲྭ་ནང་ཨ་ལུ་སྐྱེལ་བར་སོང་སོངམ་ཨིན་ཟེར། ཨ་མ་ཕྱད་པར་སོང་སོངམ་ཨིན་ཟེར། ང་ཕར་ལས་ག་ཅི་ནང་ཅིག་ལེན་པར་སོང་སོངམ་ཨིན་ཟེར་མི་ཚུ་ག་ར་བལྟ་དགོ་པ་ཅིན་ཨ་ནི་ཚུ་ར་འབད་རུང་བཏང་ད་རུང་བཏུབ་པས། དེ་འབདཝ་ད་ལུ་ཧ་ལས་ཐིམ་ཕུག་འོང་དགོ་མནོ་མི་ཚུ་གིས་ཁོང་གིས་དེ་སྦེ་སླབ་འོང་ལགས། ང་མ་པ་ཐིམ་ཕུག་སྡོད་པའི་ང་ནཱ་ཨ་ཞེམོ་ཕྱད་པར་འོངམ་ཨིན་ཟེར། ངེ་གི་ཨ་མ་ཨ་ཙི་ཙི་མ་བདེ་བར་སྡོད་ནུག་ཟེར་ང་བལྟ་བར་འོངམ་ཨིན་ཟེར། ང་ལས་ཏེ་ད་རེས་ང་བཅས་ཀྱི་ཐིམ་ཕུག་གི་ཐོ་ཅིག་ལེནམ་ད་མི་2000འདུག་ཟེར་ཞུ་མི་འདི་ར་ཨ་ནི་ལགས། ད་ཨ་ནི་འབད་ནི་གིས་ཁག་ཆེ་ར་ཆེ་ཟེར་འབད་བ་ཅིན་ཏེ་ང་བཅས་ཀྱིས་སྟེང་དེ་སྦེ་ཤེས་མི་འདི་ཚུ་ཏེ་ང་བཅས་ཀྱིས་བཏང་སྟེ་སྦེ་ཆ་རོགས་ཅིག་འབད་དོ་ཟེར་ཞུ་ནི་སྦེ་ལགས། Good evening. Two questions on essential items. Like, you could share us the status of the essential items stock with Karachi. Should this lockdown prolong all over the Turkey, particular and specific times in lockdown, the Karachi and the government, stock ག་དེ་སྦེ་ཡོད་ག་ལགས། ག་དེ་སྦེ་ཡོད་ག་ ལགས། བཟའ་འཐུང་གི་རིགས་རྣམས་ཀྱི་ཏེ་ང་བཅས་ར་གི་མཛོད་ཁང་ནང་ག་དེམ་ཅིག་ལངམ་སྦེ་ཡོད་ག། རྡོ་ག་དེམ་ཅིག་ལངམ་སྦེ་ཡོད་ག་ཟེར་མི་འདི་ཏེ་ང་བཅས་ར་གིས་ག་ར་ལོ་གཅིག་ར་ཁྱབ་ར་འབད་ཡི་ལགས། ཏེ་ནཱ་ཅིག་ནད་གཞི་གི་ནི་འགོ་བཙུགས་པའི་སྒང་ལས་ར་ཏེ་དཔོན་ཐུགས་ལུ་ཚ་གྱང་སྦོམ་བཞེས་ཏེ་གིས་སྦེ་མར་ཉུང་ཤོས་ཉུང་ཤོས་རྡོ་དྲུག་དེ་ཅིག་ལངམ་སྦེ་ཏེ་ང་བཅས་ར་གིས་ས་བཞག་དགོ་ཟེར་ཞིག་གི་བཀའ་སྦེ་ཕེབས་ཏེ་འབད་ནི་དེ་གིས་དེ་ཚུ་འདི་ག་ར་ང་བཅས་ཀྱིས་ཏེ་ཐིམ་ཕུག་རྐྱངམ་ཅིག་མེན་ལགས། རྫོང་ཁག་21 རྒེད་འོག་205 སློབ་གྲྭ་གི་ཏེ་ད་ཨ་ནི་ཨེམ་པི་ཧོལ་འདི་ཚུ་ནང་ཕར་ག་ར་ཏེ་ང་བཅས་ར་གི་ཆུམ་མ་ལང་ལངམ་སྦེ་ཡོད། མར་ཁུ་མ་ལང་ལངམ་ཚྭ་ཏེ་གོ་རོམ་དེ་དང་བསྟུན་སྦེ་ང་བཅས་ར་ཏེ་ད་ཧོལ་སེལ་ཌི་ལར་ཟེར་སླབ་མས་ལགས། ཨ་ནི་ཧོལ་སེལ་ཌི་ལར་ཁོང་16དེ་ཅིག་ལུ་མ་དངུལ་གྱི་ཆ་རོགས་བྱིན་ཏེ་གིས་སྦེ་ཏེ་ཧོལ་སེལ་ཚོང་ཁང་ནང་ལས་ཐོབ་མི་གི་ཅ་ཆས་འདི་ཚུ་ཏེ་མགུ་ཏོ་འཁྱུ་ནི་གི་གླང་ལེབ། གཟུགས་འཁྱུ་ནི་གི་གླང་ལེབ། གོ་ལ་འཁྱུ་ནི་གི་གླང་ལེབ། མགུ་ཏོ་གུ་དབུར་ནི་གི་ཤེམ་པུ། ཨ་ལུ་གི་སྨན། ཨ་ལུ་གི་ཨོམ་གྱི་ཚང་མ་གི་བཞེས་སྒོ་འདི་ཚུ་ཏེ་ཨ་ལུ་གི་ཆུ་གཏེར་འདི་ཚུ་ཏེ་ང་བཅས་ར་གི་ཏེ་ཅ་ཆས་ཨ་ནི་དགོ་མི་འདི་ཚུ་ག་ར་ཡོདཔ་ཅིག་ཧ་ལམ་ཅིག་ཏེ་ལངམ་སྦེ་ར་ཡོད་ཟེར་ཞུ་ནི་སྦེ། དེ་ལས་ལངམ་སྦེ་དུམ་གྲ་རེ་མེད་པར་ཆད་སོང་རུང་ད་ལྟོ་ནང་འདྲེན་འབད་ནི་གི་ཏེ་ལམ་ལུགས་ལུ་ཐོབ་མ་ཕོག་ཟེར་ཞུ་ནི་སྦེ་ཨིན་ལགས། ང་བཅས་ར་གི་ནང་འདྲེན་འབད་ས་གི་ས་གོ་མང་ཤོས་ཅིག་ཏེ་ཨིན་ཌི་ཡ་མས། དེ་ནང་ལས་ཨ་རྟག་ཧ་ལུགས་སྦེ་ཉོ་ནི་གི་གོ་སྐབས་འདུག། ནཱ་ལས་འོངམ་ད་ལུ་ཡང་ང་བཅས་ཀྱིས་ད་ལྟོ་ཏེ་ཚུལ་དང་མཐུནམ་སྦེ་ནང་འདྲེན་འབད་ནི་གི་གནས་སྐབས་འདི་ང་བཅས་ཀྱིས་བཏོན་ཏེ་ར་བཞག་འོང་ཟེར་ཞུ་ནི་སྦེ། ཨ་ནི་འབདཝ་ལས་བརྟེན་ད་ལྟོ་ང་བཅས་ནང་ལུ་ཅ་ཆས་མེད་པར་རྫོགས་སོང་བའི་གི་ཚ་གྱང་ཏེ་རྩ་ལས་ལང་མི་དགོ་ཟེར་ཞུ་ནི་སྦེ། ད་ལྟོ་ང་བཅས་ཚ་གྱང་སྦོམ་ཤོས་སྦོམ་ཤོས་འདི་ཚོང་ཁང་ནང་ལངམ་སྦེ་འདུག། དེ་འབདཝ་ད་ཕར་མི་སྡེ་ཚུ་གིས་ཁྱིམ་ནང་མི་ལྷོད་པས་ཟེར། བཟའ་ཚང་ཚུ་གིས་གདོང་ཁར་བཀལ་མི་ཚུགས་པས་ཟེར་ཚ་གྱང་འདི་ཨ་ནི་ལགས། ཏེ་བཟའ་ཚང་ཚུ་ཁོང་ར་ཆ་ཁྱབ་ཚུར་ཕྱི་ཐོན་ཏེ་ཉོ་འོང་ནི་གོ་སྐབས་འདི་ཕུལ་མ་ཚུགས། ནཱ་ལས་ཕར་ང་བཅས་ཀྱི་ཕྱག་ཞབས་ཏོག་འདི་ཁོང་གིས་དགོ་པས་ཟེར་མི་འདི་དུས་ཚོད་ལས་བཀལ་མ་ཚུགས་པས་ནི་འདི་གིས་ཏེ་གཞུང་ཐུགས་ཚ་གྱང་སྦོམ་ཅིག་ཨ་ནཱ་ལང་སྟེ་ཡོད། ཨིན་རུང་ཉིནམ་གཅིག་ཉིནམ་གཅིག་དྲག་སྦེ་ང་བཅས་ཀྱིས་ཏེ་གནས་སྐབས་གསརཔ་བཏོན་རྩ་འགེངས་ཏེ་གིས་སྦེ་མི་སེར་ལུ་ཏེ་སྟབས་མ་བདེཝ་སྦོམ་འདི་མ་ཕོགཔ་སྦེ་ར་ཕྱག་ཞུ་འོང་ཟེར་ཞུ་ནི་སྦེ། The third essentials, besides these essentials, the distribution of goods like alcohol and tobacco, if this lockdown prolongs, how is the government going to facilitate this? ལགས། ཏེ་ང་བཅས་ཐུགས་ཚ་གྱང་སྦོམ་སྦེ་ར་ཡོད་ཟེར་ཞུ་ནི་སྦེ། ཏེ་ཐུགས་ཚ་གྱང་འདི་ག་བ་མངམ་སྦེ་ཨ་ནི་གི་སྐོར་ལས་འདི་ང་ར་གིས་ལེགས་ཤོམ་སྦེ་ཤེས་ཟེར་ཞུ་ནི་སྦེ་ཨིན་ལགས། ཆང་འཐུང་མི་ཟེརཝ་ད་ལུ་ང་བཅས་ར་མི་སྡེ་ནང་ལུ་ཏེ་ག་ར་ཆང་འཐུང་མི་ཟེར་ང་ལས་མི་འདི་བཀྲ་མ་ཤིསཔ་སྦེ་ཆང་ཟེར་གུ་རུ་ཅིག་བཟུམ་སྦེ་བརྩིཝ་མས་ལགས། དེ་འབདཝ་ད་མི་འདི་ལུ་ཆང་འཐུང་ནི་གི་ལང་ཤོར་ཐལ་སོང་པ་ཅིན་འདི་སྐྱོ་བ་ལཱ་ཁག་ཨིན་ཟེར་ཞུ་ནི་སྦེ། ང་བཅས་ཀྱི་མི་སྡེ་ནང་ལུ་ང་བཅས་ར་ཆ་ཁྱབ་ཀྱི་མི་ཚེ་ནང་ལུ་ཏེ་ལཱ་ཁག་ཤོས་ཁག་ཤོས་འདི་ང་བཅས་ར་གི་ལང་ཤོར་འདི་སྐྱོ་ནི་འདི་ཨིན་ལགས། ལང་ཤོར་སྐྱོབ་ལཱ་ཁག་འབད་དོ་བ། ད་ཨ་ནི་འབདཝ་ལས་བརྟེན་ལྟ་བུ་ན་བུ་ཆང་དུམ་གྲ་རེ་འཐུང་དགོ་མི་འདི་ཨ་ནི་ཆང་འདི་མ་ཐོབ་པ་ཅིན་གཞན་མི་ག་ཅི་གིས་ཁོ་ལུ་ལཱ་ཁག་མི་ཚུགས་ལགས། ད་ཨ་ནི་འབདཝ་ལས་བརྟེན་ཏེ་ང་བཅས་ཀྱིས་ལས་རིམ་སྒྲིག་སྟེ་གི་སྦེ་ཏེ་ད་ཆང་གི་ལས་རིམ་ཆང་ཕུལ་ནི་གི་ལས་རིམ་སྦེ་སྒྲིག་དོ་ཟེར་ཞུ་ནི་སྦེ། ཏེ་ཏམ་ཁུ་གི་ཐད་ཁར་ལྷོདཔ་ད་ཅོག་ར་འཐད་ལགས། ལྟ་བུ་ན་བུ་ཏམ་ཁུ་འཐུང་སྡོད་མི་འདི་གིས་ཏེ་ཉིནམ་གཅིག་དང་གཉིས་ཏམ་ཁུ་མ་འཐུང་པ་ཅིན་ཆོས་ཡང་ཆོས་འོང་ལགས། ཏེ་ལཱ་ཡང་དེ་སྦེ་ར་སླབ་འོང་ཟེར་ཞུ་ནི་སྦེ། ཏེ་ང་ཏམ་ཁུ་མ་ཐོབ་པར་ཆོས་ནི་འབད་དོ་ཟེར། ད་ཨ་ནི་འབདཝ་ད་ཏམ་ཁུ་མ་ཐོབ་མི་འདི་ཚུ་གིས་འབད་བ་ཅིན་དགོད་བྲ་འོང་ལགས། ཁོ་ཚོད་བལྟ་སྟེ་བལྟ་ཤིག་དགོད་བྲ་མི་བྲ་ཟེར་དེ་སྦེ་སླབ་འོང་ཟེར་ཞུ་ནི་སྦེ། དེ་འབདཝ་ད་ཨ་ནི་ཏམ་ཁུ་འཐུང་སྟེ་ར་སྦྱང་བ་ཚུད་སྡོད་མི་གི་ལང་ཤོར་ཚུད་སྡོད་མི་གི་མི་འདི་གིས་ལྷམ་འདི་བཙུགས་མ་བཏང་བར་རྐངམ་འདི་ཧིང་མི་ཤེས་པས་ལགས། ད་ཨ་ནི་འབད་ནི་ཁོང་ཡང་གནམ་མེད་ས་མེད་ལཱ་ཁག་བཏང་དོ་ལགས། ད་ཨ་ནི་ང་བཅས་ཀྱིས་ཏེ་དེ་ནང་ཕར་ལས་རིམ་ཅིག་བཟོ། ང་བཅས་ར་བྷུ་ཊཱན་ཌིའུ་ཊི་ཕི་རི་ཤོབ་ཀྱི་ཧོངས་ལས་སྦེ་ཏེ་ཁོང་རའི་གི་སྒྲིག་ཁྲིམས་དང་བསྟུན་ལམ་ལུགས་དང་བསྟུན་ཏེ་ཐོབ་ཐང་དང་བསྟུན་ཏེ་མི་ཏམ་ཁུ་འདི་ང་བཅས་ཀྱིས་ཏེ་ཁྱིམ་ནང་ཕུལ་ནི་གི་ལས་རིམ་སྒྲིག་འོང་ཟེར་ཞུ་ནི་སྦེ་ལགས། སྒྲིག་དོ་ཟེར་ཞུ་ནི་སྦེ་ལགས། མི་རྗེ་བློན་ཆེན་ནང་གི་ཚོད་བསྲེ་གི་ལས་མི་ཚོང་རྐྱབ་མི་ཚུ་དེ་ཅིག་ཨིན་ལགས། ད་ཚོད་བསྲེ་བཙོང་མི་ཚུ་གིས་ད་ཅིག་ནཱ་ཁྲོམ་ཁར་ཡོད་མི་ཚུ་བཙོང་མ་ཚུགས་པར་ཁ་ཐུག་རེ་ཞུ་ནི་དེ་ལས་མི་གཅིག། དེ་ལས་གཞན་མི་གཅིག་འདི་གཡུས་ཁ་ལུ་སྡོད་མི་ཚུ་གིས་ཁྲོམ་ཁར་བཙོང་ནི་གི་དོན་ལས་ཏེ་ཁོང་བཙོང་ནི་གི་དོན་ལས་ལྟོ་སྦེ་ནཱ་འབག་མ་ཚུགས་པར་ཏེ་ཕར་གཡུས་ཁ་ལས་ཕར་ད་མ་ཧེ་ཟེར་ཅན་སྦེ་ལྟོ་སྦེ་དེ་སྦེ་གི་ནི་ལོ་རྒྱུས་ཚུ་འདུག་ཟེར་ཞུ་ནི་ལགས། ད་དེ་ཚུ་མཐུན་འགྱུར་སྦེ་མ་འབད་བ་ཅིན་ཏེ་རིགས་སྦེ་ཏེ་གི་ཕོག་ནི་གི་ཉེན་ཁ་འདུག། ཏེ་ཨ་ནི་གཞུང་གི་ཧོངས་ལས་ཏེ་ཐབས་ལམ་ག་ཅི་བཟུམ་སྟོན་ཏེ་ཡོད་ག་ཨ་ནི་སྐོར་ལས་ཅིག་ཞུ་ནི། ལགས། ད་ང་བཅས་ར་སྨན་ཁང་ནང་འབད་བ་ཅིན་ཏེ་ད་མགུ་ཏོ་ན་རུང་ན། རྐངམ་ན་རུང་ན། སྐེདཔ་ན་རུང་ན། རྐང་ཚིགས་ལག་ཚིགས་ག་ཅི་ར་ན་རུང་སྨན་འདི་བུ་རུ་ཕེན་འདི་གིས་བཏུབ་ནི་འདི་གིས་སྟབས་བདེ་བས་ལགས། སྨན་གཅིག་གིས་འགོ་ལས་མཇུག་ཚུན་ཚོད་ག་ཅི་ན་རུང་ཏེ་ནད་གཞི་ཟུག་འདི་སངས་སོང་ནི་གི་སྟབས་བདེ་ཟེར་ཞུ་ནི་སྦེ། ད་ད་རེས་ཀྱི་དཀའ་ངལ་འདི་གུ་ལྷོདཔ་ད་ལུ་ཨ་ནི་བཟུམ་མའི་སྨན་ཅིག་ཡོད་པ་ཅིན་གནམ་མེད་ས་མེད་ཕན་ནི་མས་ཟེར་ཞུ་ནི་སྦེ་ལགས། ད་དེ་གི་སྨན་འདི་མིན་ནུག། ད་ནཱ་གིས་གསུངས་མི་མས། ཚོད་བསྲེ་ཁྲོམ་ཁ་ལུ་ལ་ལུ་ཅིག་ཏེ་ཚོད་བསྲེ་བཙོང་མ་ཚུགས་པར་ཉོ་མི་འོང་མ་ཆོག་ནི་འདི་གིས་ཁོང་ཚོད་བསྲེ་རུལ་ཏེ་ཟེར་ལགས། དེ་ང་བཅས་ཀྱིས་ཤེས་ཟེར་ཞུ་ནི་སྦེ། ག་དེ་དྲག་དྲག་ཅིག་ཉིནམ་དང་པ་མི་ཚེ་ཚོད་བསྲེ་བཀྲམ་སྤེལ་འབད་མ་ཚུགས་ལགས། ཁ་ཙ་ལས་འགོ་བཙུགས་ཏེ་ཁ་ཙ་ལས་ད་རིས་འདི་ང་བཅས་ཀྱིས་ཚོད་བསྲེ་བཀྲམ་སྤེལ་འབད་ཡི་ཟེར་ཞུ་ནི་སྦེ། ད་ལ་ལུ་ཅིག་ཁོང་ར་གིས་ཏེ་ད་ང་བཅས་ཚོད་བསྲེ་འདི་བཙོང་མི་ཚུགས་ནི་མས། ཁྱེད་ཀྱིས་བཀྲམ་སྤེལ་འབད་བྱིན་ད་ང་བཅས་ཞབས་ཏོག་ཨིན་ཟེར་ཕུལ་མི་ཐོན་ཡི་ལགས། ཏེ་ཨིན་རུང་ང་བཅས་ཀྱིས་རིན་གོང་ཅིག་ཕུལ་སྦེ་ཁོང་ར་གུས་མ་ཕོགཔ་ཅིག་རིན་ཅིག་ཕུལ་ཏེ་མི་སེར་ལུ་ང་བཅས་ཀྱིས་དེ་སྦེ་བཀྲམ་སྤེལ་འབད་བྱིན་ཡི་ཟེར་ཞུ་ནི་སྦེ། ད་ལོ་ཡང་གསུང་གནང་མི་མས། གཡུས་ཁ་ལས་ཕར་མི་སེར་ཚུ་གིས་ལཱ་ཁག་སྦེ་ཏེ་ད་དཀའཝ་སྤྱད་དེ་གིས་སྦེ་ཚོད་བསྲེ་འདི་ཚུ་བཏབ་ལེགས་ཤོམ་སྦེ་དོ་རུང་ཐོག་བསྡུ་རནམ་ད་ད་ཉོ་མི་མེད་པར་འབད་ནི་གིས་ཕར་རུལ་ཏེ་ཟེར། དེ་ང་བཅས་ཀྱིས་ཤེས་ཟེར་ཞུ་ནི་སྦེ། ད་ཚོད་བསྲེ་མེད་པའི་གི་ཚ་གྱང་མེད། ཟ་མ་ཚུགས་པའི་གི་ཚ་གྱང་མེད་ལགས། ད་གཙོ་བོ་ར་ཨ་ནི་ཚོད་བསྲེ་འདི་ཟ་མི་འདི་ཚུ་གིས་ཧང་ག་བཀལ་མ་ཚུགས་པ་ཨིན་ཟེར་ཞུ་ནི་སྦེ། ད་འདི་ཚུ་ག་དགོ་པས་བཀལ་དགོ་པ་ཅིན་འདི་ཀོ་བིཌ་19གི་ནད་གཞི་གིས་འབུ་ནི་ཉེན་ཁ་ཡང་མང་སུ་ཅིག་འོངམ་མས། ཏེ་ཉེན་ཁ་འདི་མ་ཕོགཔ་རྐྱབ་བཞག་དགོ་པ་ཅིན་འགྲོ་འགྲུལ་འབད་མ་བཅུག་པར་བཞག་དགོ་པས། འགྲོ་འགྲུལ་འབད་མ་བཅུག་པའི་སྒང་ལས་ང་བཅས་ར་ཐིམ་ཕུག་ལུ་མར་ལུ་ཐིམ་ཕུག་ཁྲོམ་ནང་ར་མི་འབུམ་ཕྱེད་དང་གཉིས་ཡོད་ལགས། མི་འབུམ་གཅིག་དང་སྟོང་ཕྲག་50ལྷགཔ་ཅིག་ཡོད་ཟེར་ཞུ་ནི་སྦེ། ང་བཅས་ར་གི་ཁྱིམ་འབད་བ་ཅིན་ད་ཡོདཔ་ཅིག་གུང་པ་འབད་བ་ཅིན་གུང་པ་27000དེ་ཅིག་འདུག་ལགས། གུང་པ་27000དེ་ཅིག་འདུག་ཟེར་ཞུ་ནི་སྦེ། ཧའུས་ཧོལཌསི་ལགས། ད་ཨ་ནི་བཟུམ་འབདཝ་ད་ཨ་ནི་ལུ་ང་བཅས་ཀྱིས་ཉིནམ་གཅིག་ནང་ལུ་ཏེ་དགོ་པའི་ཅ་ཆས་འདི་ཚུ་ག་ར་གྲ་སྒྲིག་སྦེ་ཕུལ་ནི་གི་རེ་བ་གནམ་མེད་ས་མེད་བསྐྱེད་དོ་ལགས། བསྐྱེད་རུང་ཏེ་དུམ་གྲ་རེ་འཐུས་ཤོརཝ་མས་ཟེར་ཞུ་ནི་སྦེ། ད་ཨ་ནི་ང་གིས་ང་བཅས་ཏེ་བློན་པོ་ག་ར་ཁ་ཙ་ཞལ་འཛོམས་ཅིག་ཚོགས་སྦེ་ད་ཨ་ནི་འགན་ཁུར་ཐད་རི་བ་རི་ཏེ་ནཱ་སོ་ནམ་བློན་པོ་ལུ་བཀལ་ཡི་ཟེར་ཞུ་ནི་སྦེ་ཨིན་ལགས། སོ་ནམ་བློན་པོ་དང་FCBLགི་ཧོངས་ལས་BLDCགི་ཧོངས་ལས་སྦེ་ཏེ་ཁོང་ར་གསུང་གྲོས་ལེགས་ཤོམ་སྦེ་གནང་ཞིནམ་ལས་གཡུས་ཁ་ལས་ཏེ་འགྲོ་འགྲུལ་འབད་ཆོག་པའི་གི་གནང་བ་ཅིག་བྱིན། དེ་ལས་ང་བཅས་ཀྱིས་བསྡུ་ལེན་འདི་འབད་ཞིནམ་ལས་ཏེ་ནཱ་བཀྲམ་སྤེལ་འབད་མི་འདི་ཚུ་གི་ལག་པར་བཀལ་དགོ་ཟེར་ཏེ་ང་བཅས་ཀྱིས་ཏེ་ད་སྤྲོ་བ་ལས་ཨ་ནི་འགོ་བཙུགས་ཡི་ཟེར་ཞུ་ནི་སྦེ་ཨིན་ལགས། ས་གོ་ལ་ལུ་ཅིག་ནང་ལུ་སྒོང་རྡོག་བཙོང་མ་ཚུགས་པར་སྡོད། ས་གོ་ལ་ལུ་ཅིག་ནང་སྒོང་རྡོག་ཟ་ནི་མེད་པའི་གི་སྟབས་མ་བདེཝ་ཐོན་ཏེ་ཡོད་ལགས། ཨ་ནི་ཤེས་ཡི་ཟེར་ཞུ་ནི་སྦེ། ཨ་ནི་ང་བཅས་ཀྱིས་BLDCཧོངས་ལས་བཀྲམ་སྤེལ་འབད་དགོ་པས་ཟེར། ལ་ལུ་ཅིག་ཏེ་བྱ་ཉོ་བཙོང་འབད་མི་འདི་ཚུ་གིས་འཚོ་སྐྱོང་འབད་མི་འདི་ཚུ་ས་གོ་ནང་ལུ་བྱ་གི་ལྟོ་མེད་པར་སྡོད་ཡི་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་ཐེངས་པ་གཅིག་གུ་ལོག་ཌའུན་འདི་ཐེངས་པ་གཅིག་གུ་ཏེ་ཧང་སྟོང་མོ་འབདཝ་འབད་ནི་འདི་གིས་ཏེ་སྟབས་མ་བདེཝ་ཨ་ནི་སྦེ་ཐོནམ་མས་ཟེར་ཞུ་ནི་སྦེ། ལོག་ཌའུན་འདི་ཧང་སྟོང་མོ་མ་འབད་བ་ཅིན་འདི་ལོག་ཌའུན་གྱི་དམིགས་ཡུལ་འདི་ར་འགྲུབ་མི་ཚུགས་ལགས། ཕར་འགྱོ་མི་ཕར་འགྱོ་བཅུག། ཚུར་འགྱོ་མི་ཚུར་འགྱོ་བཅུག། ག་ར་བག་ཆགསཔ་ད་ཏེ་ལོག་ཌའུན་འདི་ཁུངས་མེདཔ་འགྱོ་འོང་ཟེར་ཞུ་ནི་སྦེ། ཨ་ནི་འབད་ནི་འདི་གིས་ལོག་ཌའུན་འབད་ཡི་ཟེར་བ་ཅིན་ཏེ་ནངས་པ་ཨིན་ཟེར་བ་ཅིན་ད་རིས་ལས་ར་ལོག་ཌའུན་འབད་དགོ་མི་དམིགས་ཡུལ་ངོ་མ་འདི་ར་ནད་གཞི་འདི་བཀྲམ་སྤེལ་འགྱོ་མ་བཅུག་པར་བཞག་ནི་གི་དོན་ལུ་འབད་ནི་འདི་གིས་ད་ཨ་ནི་ཚུ་ག་ར་ང་བཅས་ཀྱིས་དེ་ཚུད་ནི་གི་གོ་སྐབས་ཅིག་མ་ཚུགས་ཟེར་ཞུ་ནི་སྦེ། ད་ཨ་ནི་མ་པ་ང་བཅས་ཀྱིས་ཏེ་ཤེས་ལགས། ཨ་ནི་ཤེས་ཏེ་གིས་སྦེ་ཏེ་ག་དེ་དྲག་དྲག་ལཱ་འབད་དོ་ཟེར་ཞུ་ནི་སྦེ་ལགས། ལགས། ཏེ་ལ་ལུ་འདི་ལུ་ཆབ་གསང་ཅིག་འབད་སྦེ་དེ་ལས་ཁོང་ཁྱིམ་ནད་པ་འདི་མངམ་སྦེ་ལགས། སོ་ཨ་ནི་ཚུ་ནང་ལུ་ཨ་ཙི་ཅིག་དཀའ་ངལ་ཐོན་ཏེ་ཏེ་ཁོང་ཆབ་གསང་ཅིག་འགྱོ་ནི་ནི་ཏེ་ཁྱིམ་ནང་ན་སྡོད་ཚེ་ཚེ་ཚེ་ཁོང་འབད་མ་ཚུགས། ཏེ་ཕྱི་ལུ་ཨ་ཙི་ཐོན་ཏེ་བློ་ལུ་སྡོད་ནི་ཟེར་སོ་ཤལ་ཌིས་ཊེནསི་འདི་མེན་ཊེན་འབད་ནི་འདི་གིས་ཏེ་ཨ་ཙི་འབད་མ་ཚུགས། ཏེ་སྡོད་ས་འདི་ནང་ན་སྦེ་ཏེ་སྡོད་ས་ནང་ལུ་སི་རི་ཡས་ཁོང་གིས་གསུངས་ནི་ལགས། ད་ནང་ཚུ་ནང་ལུ་ག་དེ་འབད་བ་ཅིན་དྲག་འོང་མས་ཟེར་ལགས། ཏེ་ནང་ན་གནས་ཅིག་གསུངས་པ་ཅིན་བི་ཀོས་ནཱ་ཨོ་ལོ་ཁ་རྐྱངམ་ཅིག་མེན་པར་ད་ག་ཏེ་ལས་རྫོང་ཁག་རེ་ད་ང་བཅས་མངམ་འདུག་ལགས། ཟེར་མི་ཨ་ཙི་སྦེ་སྡོད་མི་ཙང་ཙང་ནང་ལུ་ཁ་གཞུང་གིས་ག་དེ་སྦེ་བལྟ་དོ་མས་ཟེར། ལགས་སོ། ཨོ་ལོ་ཁ་དང་སེམས་རྟོགས་ཁ་ལས་མར་ལུ་སྡོད་མི་གི་ཏེ་ད་ང་བཅས་ར་ཁྱིམ་སྦོམ་ནང་སྡོད་མི་འདི་ཚུ་ཏེ་དྲག་པས། ཏེ་ལ་ལུ་ཅིག་སྦ་གུ་ནང་ཕར་སྡོད། ཏེ་ཆབ་གསང་ནང་ན་མེད། ཏེ་གནམ་མེད་ས་མེད་ཚདཔ་ཚི་སྟེ་གིས་སྦེ་ད་རེས་གནམ་བྱཱར་འབད་ནི་འདི་གིས་གནམ་མེད་ས་མེད་ཚདཔ་ཚི་སྟེ་གིས་སྦེ་སྡོད་མི་ཚུགས་པས། ཏེ་ག་དེ་སྦེ་འབད་འོང་ག་ཨ་ནི་ཚུ་ཕྱི་ཐོན་ཆོག་མ་ཆོག་གི་དྲི་བ་ཅིག་ཨིན་མས་ལགས། ད་ཨོ་ལོ་ཁ་དང་སེམས་རྟོགས་ཁ་ར་ཚདཔ་ཚི་སྡོད་པ་ཅིན་ང་བཅས་མར་ལྷ་མོ་རྫིང་ཁར་སྡོད་མི་མར་ཕུན་ཚོགས་གླིང་སྤང་ནང་ABC་བསོད་ནམས་ཐང་ལས་ཕར་སྡོད་མི་འདི་ཚུ་འབད་བ་ཅིན་ཏེ་ད་ཡུདཔ་ཅིག་ཧ་ལམ་ཚད་པ་གིས་ཚོར་ཡང་ཚོར་མྱོང་ཡང་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་མ་པ་སྟབས་མ་བདེཝ་ཨིན་ཟེར་ང་བཅས་ཀྱིས་ཤེས་ཡི་ཟེར་ཞུ་ནི་སྦེ། ད་ཡང་ང་གིས་ལོག་ཅི་ར་ཞུ་ཡི་ལགས། ད་ང་བཅས་ར་ཨ་ནི་ས་གོ་རེ་རེ་གཉིས་གཉིས་ནི་ཚུ་ནང་ལུ་ཕར་ལུ་རང་རྐྱང་གཅིག་ཁར་ལུ་ཏེ་པུ་ར་འདི་རྐྱབ་སྦེ་ཆབ་གསང་རེ་འགྱོ་རང་གི་ས་ཚུ་ཤུལ་ནང་ལཱ་རེ་འབད་འབད་འབད་བ་འདི་ཁྱད་མེད་ཟེར་ཞུ་ཡི་ལགས། དེ་འབདཝ་ད་ལུ་ཧུང་ལྗང་ས་ཕལ་ལྗང་མི་ལེ་ཤ་ཐོན་འོང་ལགས། ཆབ་གསང་འབད་ཡི་ཟེར་ཁྱིམ་ཆ་རོགས་ཀྱི་ཁྱིམ་ནང་འགྱོ། ཆབ་གསང་འབད་བ་ཨིན་ཟེར་ཚོང་ཁང་ནང་འགྱོ། ཆབ་གསང་འབད་བ་ཨིན་ཟེར་རྟ་མགོ་འཚོལ་བར་འགྱོ་སྦེ་འགྱོ་འོང་མས་ལགས། ད་ཨ་ནི་འབད་ནི་འདི་གིས་ར་ང་བཅས་ད་འདི་ག་ར་ཐེངས་པ་གཅིག་གུ་ཏེ་བཏང་མ་ཚུགས་མི་འདི་ཨ་ནི་ལགས། ཨིན་རུང་ད་ཅི་ང་ཞུ་དོ་བཟུམ་སྦེ་ད་ལྟོ་ཚུན་ཚོད་ང་བཅས་ཀྱིས་འགྲོ་འགྲུལ་མ་པ་ལས་ར་འབད་མ་ཆོག་པར་ལས་རིམ་དེ་སྦེ་བརྩམས་བཞག་ཡི། ནཱ་ལས་ཕར་ནད་གཞི་གི་ཡང་ལྗིད་བལྟ་ཡི་བལྟ་ཡི། ག་ཅི་དང་ག་ཅི་འབད་ཆོགཔ་ཨིན་ན་ག་དང་ག་ཕྱི་འགྱོ་ཆོགཔ་ཨིན་ན་ད་རིས་ལས་རིམ་བརྩམ་དོ་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་འབདཝ་ལས་བརྟེན་ཏེ་ཨ་ཙི་སྒུག་གནང་ཟེར། ཏེ་ད་ང་བཅས་ར་བདེ་སྲུངཔ་ཚུ་གི་དྲི་བ་ཨིན་པ་ཅིན་བདེ་སྲུངཔ་ཚུ་གི་དྲི་བ་དྲི་ཐངས་འདི་ཏེ་བརྡ་བརྒྱུད་ལས་བརྒྱུད་དེ་གིས་སྦེ་མེན་ཟེར་ཞུ་ནི་སྦེ། བདེ་སྲུངཔ་འདི་གཙུག་སྡེ་ཨིན་མས། གཙུག་སྡེ་འདི་ཚུ་གཙུག་སྡེ་དང་གཙུག་སྡེ་གསུང་གྲོས་གནང་དགོ་ཟེར་ཞུ་ནི་སྦེ་ཨིན་ལགས། ད་ནཱ་ལས་ཅིག་ཏེ་ཁོང་གིས་རང་རྐྱང་གཅིག་རང་གི་ཁྱིམ་ནང་ལས་ཐོན་སྦ་གུ་ནང་ལས་ཐོན་ཏེ་མི་ཊར་50གྱི་ནང་འཁོད་ནང་ལུ་ཆབ་གསང་འགྱོ་བ་ལུ་ཏེ་མ་སོང་ཟེར་སླབ་མི་ག་ཡང་མི་ཐོན་ཟེར་ཞུ་ནི་སྦེ་ཨིན་ལགས། རང་གི་ཁྱིམ་མཐའ་འཁོར་ནང་ལས་ཕར་ལཱ་རེ་འབད་སྡོད་པ་ལུ་ཏེ་སླབ་མི་ག་ཡང་མི་ཐོན་ཟེར་ཞུ་ནི་སྦེ། གཡུས་ཁ་ལས་ཕར་འབད་བ་ཅིན་རང་གི་ཞིང་ཁ་ལུ་ཆུ་བསྐྱལ་ཡི་ལོ། རི་ཁར་འགྱོ་སྟེ་ཤ་མུ་འཐུ་ཡི་ལོ། ཤིང་འཐུ་ཡི་ལོ་ཟེར་འབད་མི་འདི་ནོར་འཚོ་ཡི་ལོ་ཟེར་འབད་མི་འདི་ཚུ་འདི་ཏེ་ཁྱད་མེད་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་ཁྱད་མེདཔ་ག་ཅི་དང་ག་ཅི་ཨིན་ན་ཡང་ཏེ་ང་བཅས་ཡིག་ཐོག་གི་ཐོག་ལས་སྦེ་ནངས་པ་ལས་ཕུལ་འོང་ཟེར་ཞུ་ནི་སྦེ། གཉིས་པ་ཟེརཝ་ད་ལུ་ཏེ་ད་རིས་ཚུན་ཚོད་ང་བཅས་ཀྱིས་ཉིན་གྲངས་གསུམ་གྱི་རིང་ལུ་འདི་ཏེ་ཉིནམ་ག་སོ་གི་ད་རིས་ནཱ་ལས་སྦེ་ཏེ་ང་བཅས་ར་གཞུང་འབྲེལ་གྱི་ཧོངས་ལས་འབྲུག་པའི་ནཱ་ལུང་བསྟན་ཕུག་གི་དམག་སྡེ་ལྟེ་བ་གི་ཏེ་ས་གོ་ནང་ལས་སྦེ་ང་བཅས་ཀྱིས་དེ་སྦེ་ཁྱབ་བསྒྲགས་ཕུལ་དོ་ལགས། ཏེ་ནངས་པ་ལས་འབད་བ་ཅིན་ཏེ་ཡར་BBS ནང་སྦེ་བྱོན་ཞིན་ན་ང་བཅས་ར་གི་མཁས་མཆོག་ག་སྟབས་བདེ་མི་གི་ག་མཁས་མཆོག་བཟང་མི་གི་མི་ངོམ་འདི་ཚུ་ཡར་ཞུ་ཞིན་ན་ཏེ་དྲི་བ་དྲིས་ལན་གྱི་ཧོངས་ལས་ཏེ་ནཱ་ལུ་ཡུན་རིངམོ་སྦེ་གསུང་གྲོས་འདི་ཚུ་རྒྱས་ཤིང་རྒྱས་པ་སྦེ་ཨ་ནི་གོ་སྐབས་སྦེ་ང་བཅས་ཀྱིས་ཕུལ་དོ་ཟེར་ཞུ་ནི་སྦེ། གཙོ་བོ་ར་ང་བཅས་མི་སེར་གྱི་མཁྱེན་དགོཔ་འདི་ཁག་ཆེ་བས་ལགས། ཏེ་མཁྱེན་དགོཔ་ཁག་ཆེ་ནི་གི་དོན་ལུ་གོ་བ་བརྡ་སྤྲོད་ལེགས་ཤོམ་སྦེ་སྤེལ་ཚུགས་ནི་གི་དོན་ལུ་ང་བཅས་ཀྱིས་ཏེ་ད་གནས་སྐབས་འདྲཝ་མ་འདྲཝ་ལེ་ཤ་བཏོན་ཕུལ་འོང་ཟེར་ཞུ་ནི་སྦེ། ལགས། ཨ་ནི་བཟུམ་ཅིག་མས་ལགས། ད་དྲི་བ་གཞན་གནམ་མེད་ས་མེད་མེད་པ་ཅིན། མི་རྗེ་ཨ་ནི་ཅིག་ཞུ་ནི་ཨིན་པ་ལགས། མི་མང་གིས་མ་པ་བཟའ་འཐུང་གི་ཁོངས་ནང་འདི་ཚུ་འདི་ཁོང་གི་ཨ་ནི་ལའིཀ་ཕེསི་བུཀ་དང་མོ་བཱའིལ་ནམ་བར་ཨིན་ནི་འདི་གིས་ལའིཀ་མང་ཤོས་ཀྱིས་ཨ་ནི་ཕོན་ཨ་ནི་ཊེ་ལི་ཕོན་ནང་སྦེ་སླབ་ཚུགས་པས་ལགས། སོ་ལ་ལུ་ཅིག་ཨ་ནི་ལའིཀ་ཁོང་དཔེ་ཆ་མ་བལྟ་ནི་འབད་བ་ཅིན་འདི་ལགས་ཁོང་ཊེ་ལི་ཕོན་བཏང་མ་ཤེས་ཨ་ནི་དཔེ་ཆ་མ་ཤེས་ཨ་ནི་འབད་ནི་འདི་གིས་ལགས། སོ་གཞུང་གིས་ཨ་ནི་བཟའ་འཐུང་གི་ཁོངས་ཨ་ནི་འདི་ཚུ་ག་དེ་སྦེ་ཁོང་ལུ་ཨ་ནི་ཕན་ནི་གི་ལས་རིམ་འདི་ཚུ་བརྩམ་ནི་ཨ་ནི་ཅིག་ཞུ་ནི་ཨིན། ལགས། མ་པ་ནི་ད་དྲི་བ་དྲི་ཞུ་ཁ་དྲི་གནང་སྟེ་བཀའ་དྲིན་ཆེ་ལགས། ཏེ་ང་བཅས་རའི་རྒྱལ་ཁབ་ནང་ལུ་ཊེ་ལི་ཕོན་གྱི་ས་གོ་མ་པ་ལས་ར་མ་ལྷོད་པའི་གི་ས་གོ་མཐའ་ཟུར་མཐའ་ཟུར་གྱི་ས་གོ་ནང་ལས་ཕར་འདི་ད་ཨ་ནི་གི་ང་བཅས་རའི་གི་ས་གོ་འདི་ནང་གི་རྒེད་འོག་འགོ་ཁྲིདཔ་འདི་ཚུ་གིས་ཏེ་ལག་ལེན་འཐབ་སྟེ་ཡོད་ཡོད་ཟེར་ཞུ་ནི་སྦེ། འདི་མཐའ་གི་མེད་ལགས། འདི་ཚུ་འདི་ང་བཅས་ཀྱིས་སྔོན་མ་ལས་ར་ཏེ་ད་བརྟག་ཞིབ་འབད་དབྱེ་བ་འདི་ཚུ་ཕྱེ་ཡི་ཟེར་ཞུ་ནི་སྦེ། ད་ ཁྲོམ་འདི་ནང་ལས་ཕར་ད་ས་གོ་ནི་ནང་བཟུམ་དང་ཐིམ་ཕུག་བཟུམ་ཅིག་ཨིན་པ་ཅིན་ཏེ་ཊེ་ལི་ཕོན་བརྒྱུད་འཕྲིན་མེད་མི་གི་ཁྱིམ་ང་བཅས་ར་བཟའ་ཚང་ཏེ་གནམ་མེད་ས་མེད་མེད་ཟེར་ཞུ་ནི་སྦེ་ཨིན་ལགས། ཏེ་ང་བཅས་ར་ཁ་བརྒྱུད་ཀྱི་ཧོངས་ལས་ཆ་རོགས་གཅིག་གཅིག་ལུ་སླབ་ཕར་དང་ཚུར་སླབ་སྟེ་གིས་ག་དེ་སྦེ་སླབ་རུང་ཏེ་གོ་སྐབས་ཅིག་འདུག་ཟེར་ཞུ་ནི་སྦེ། ད་ཁྱིམ་གུང་པ་གཅིག་སྦེ་ཊེ་ལི་ཕོན་ནམ་བར་མ་པ་ལས་ར་མེད་མི་གི་མི་དེ་ནང་ལུ་གུང་པ་གཅིག་ནང་ལུ་ཏེ་མི་ལྔ་ཡོད་རུང་དྲུག་ཡོད་རུང་དེ་ནང་ལུ་ཏེ་ན་གཞོན་ཨ་ལུ་ག་དེམ་ཅིག་ཡོད་རུང་ཕོན་མ་པ་ལས་ར་མེད་མི་གི་འདི་ཏེ་ཨིང་སྐད་ནང་འབད་བ་ཅིན་theoretically possible, practically དེ་སྦེ་ཡོདཔ་བཟུམ་སྦེ་ཏེ་ང་གིས་མི་ཚོར་ཟེར་ཞུ་ནི་སྦེ། ཨིན་རུང་དེ་སྦེ་ཡོད་དེ་གིས་སྦེ་མཐོང་པ་ཅིན་ཏེ་བདེ་སྲུངཔ་འདི་ཚུ་ཌིའུ་ཊི་ནང་ཕར་དང་ཚུར་བྱོན་འབདཝ་ད་ལུ་ཏེ་ཁོང་ལུ་ཁ་ཅིག་སླབ་ད་པ་ཁྱད་མེད་ཟེར་ཞུ་ནི་སྦེ་ཨིན་ལགས། ང་བཅས་ར་བདེ་སྲུངཔ་ཨིན་རུང་འདྲ་ཁྲིམས་སྲུང་འགག་སྡེ་ཨིན་རུང་འདྲ་ག་ར་ཨིན་རུང་ཏེ་ཌིའུ་ཊི་ནང་བྱོན་སྦེ་བཞུགསཔ་ད་ལུ་ཨ་ནི་ཚུ་ལུ་ན་བ་ཅིན་ནཝ་མས་ཟེར། རྒྱགས་སྐལ་ཆད་སོང་པ་ཅིན་ང་བརྒྱུད་འཕྲིན་མེད་པ་ཨིན་ཟེར། བའུ་ཅར་རྫོགས་སོ་དེ་ཨིན་ཟེར། ང་གིས་ཊེ་ལི་ཕོན་བཏངམ་ད་ཐུབ་མི་མིན་ནུག་ཟེར། ད་ང་ལུ་ཆ་རོགས་ཅིག་ཨ་ནེམ་ཅིག་འབད་གནང་ཟེར་བ་ཅིན་ཁོང་ཆ་ཁྱབ་ཌིའུ་ཊི་འགྱོ་མི་འདི་ཚུ་བདེ་སྲུངཔ་ཌིའུ་ཊི་འགྱོ་མི་འདི་ཚུ་མི་ཁྲིམས་བཏང་ནི་དང་དམ་བཏང་ནི་གི་དོན་ལུ་རྐྱངམ་ཅིག་མེན་ལགས། མི་སྡེ་ནང་སྟབས་མ་བདེཝ་ག་ཅི་འདུག་ག། འདི་ཚུ་ག་དེ་སྦེ་སེལ་ནི་གི་ཆ་རོགས་འབད་ཚུགས་ག། ནཝ་ཚཝ་རེ་ཕོགཔ་སྡོད་པ་ཅིན་འདི་ཚུ་ལུ་ང་བཅས་ཀྱིས་ཆ་རོགས་འབད་དགོ་པས་ཟེར། ལམ་དང་ལམ་འོང་མི་རེ་འགྱེལ་སྡོད་པ་ཅིན་འདི་ཚུ་ཆ་རོགས་འབད་དགོ་པས་ཟེར། ཏེ་མི་སྡེ་ནང་སྟབས་མ་བདེཝ་ཐོན་སྡོད་མི་འདི་ཚུ་ལུ་ངོ་མ་ར་བདེ་སྲུངཔ་འདི་ཚུ་གིས་ཆ་རོགས་འབད་ནི་གི་དོན་ལུ་ཏེ་ཁོང་གཡུས་བཤལ་ཏེ་གིས་སྦེ་འགྱོ་མི་འདི་ཨ་ནི་ཨིན་ལགས། ཁོང་གཡུས་བཤལ་འགྱོ་མི་འདི་མི་ཁྲིམས་བཏང་ནི་མེན་ཟེར་ཞུ་ནི། མི་བཟུང་མི་མེན་ལགས་ཁོང་། ཁོང་མི་སྡེ་ནང་སྟབས་མ་བདེཝ་ཐོན་པ་ཅིན་ཆ་རོགས་འབད་དགོ་པས་ཟེར། གྱངས་ཁ་མང་སུ་སྦེ་འགྱོ་མི་འདི་ཆ་རོགས་འབད་དགོ་པ་ཅིན་གྱངས་ཁ་མང་སུ་དགོ་པས་པ་ལགས། དེ་ཅིག་འབདཝ་ད་མི་གཉིས་གསུམ་ཅིག་མི་གཅིག་ནཱ་ཐོན་པ་ཅིན་མི་གཉིས་གསུམ་བཞི་ལྔ་ཅིག་དེ་ནང་ར་འབག་འགྱོ་དགོ་པས་ལགས། ད་ཨ་ནི་བཟུམ་འབད་ནི་གིས་ཁོང་ད་རེས་འགན་ཁུར་ཨ་ནི་ཕོགཔ་འདི་ཡོད། བརྒྱུད་འཕྲིན་བཏང་ཚུགས་མི་ཚུ་བརྒྱུད་འཕྲིན་བཏང་བཀའ་དྲིན་བསྐྱང་གནང་། བརྒྱུད་འཕྲིན་བཏང་སྦེ་སྦེ་ཐུབ་མ་བཏུབ་བརྒྱུད་འཕྲིན་ནང་ལུ་བློ་ལེགས་ཤོམ་སྦེ་སླབ་མ་བཏུབ་པ་ཅིན་ཏེ་1023ནང་ལུ་ཏེ་ཞུ་ལོག་བཀལ་ས་གི་ས་གོ་ཡོད། ཞུ་ལོག་བཀལ་བཀའ་དྲིན་བསྐྱང་གནང་། བརྒྱུད་འཕྲིན་མེད་དེ་གིས་སྦེ་མཐོང་པ་ཅིན་ཏེ་བདེ་སྲུངཔ་འདི་ཚུ་ས་གོ་ག་གི་གུ་ས་ག་ཁ་གི་གུ་ག་ར་ཁོང་གིས་ཁྱབ་སྟེ་ཡོད་ལགས། ད་ཨ་ནི་འདི་ཚུ་ལུ་བཀའ་གནང་བཀའ་དྲིན་བསྐྱང་གནང་ཟེར་ཞུ་ནི་སྦེ། ད་ཨ་ནི་ལས་ང་བཅས་ཀྱིས་ད་རུང་ཏེ་མ་ཤེསཔ་རེ་ཡོད་པ་ཅིན་ག་དེ་སྦེ་འབདཝ་དྲག་ག་ང་བཅས་ལུ་བསླབ་བྱ་ཅིག་གསུང་བཀའ་དྲིན་བསྐྱང་གནང་ཟེར་ཞུ་ནི་སྦེ་ཨིན་ལགས། ལགས། ད་ང་གིས་ངེའི་ཧོངས་ལས་ཞུ་ནི་འདི་ཨ་ནེམ་ཅིག་ར་ཨིན། ཏེ་ཕྱི་འབྲེལ་བློན་པོ་དང་གསོ་བའི་བློན་པོའི་ཧོངས་ལས་ཏེ་མཇུག་བསྡུ་ཅིག་གཟིགས་ཏེ་བཀའ་དྲིན་བསྐྱང་གནང་ལགས། ལགས་ལགས། ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་གེ་ལགས། ད་མཇུག་བསྡུ་གི་ལས་རིམ་ཚུ་ར་ད་ཨ་རྟག་བཟུམ་སྦེ་ར་ཨིན་ལགས། ད་ད་ལྟོ་ཚུན་ཚོད་ད་རིས་ཉིནམ་ད་རིས་ཀྱི་ནང་ལུ་ཡང་ཏེ་གནམ་མེད་ས་མེད་སྦོམ་སྦེ་སྟབས་མ་བདེཝ་སྦོམ་ཏེ་ག་ནི་ཡང་མ་བྱུང་། ཏེ་ཁ་ཙ་ཞུ་དོ་བཟུམ་སྦེ་ར་ཨིན་ལགས། ཏེ་ང་བཅས་ར་མི་སེར་དང་ང་བཅས་ར་གཞུང་ག་ར་ལགཔ་གཅིག་ཁར་མཐུད་སྦེ་ཕྱག་ལཱ་ལེགས་ཤོམ་སྦེ་གནང་ནི་འདི་གིས་རྟགས་མཚན་ཅིག་མེན་ག་ཟེར་མནོ་ཡི་ལགས། ད་ང་བཅས་ཨ་ནི་ཀེསི་མར་ང་བཅས་ར་ཕུན་ཚོགས་གླིང་གི་ཀེསི་འདི་ཨཔ་ཌེཊ་ཆུང་ཀུ་ཅིག་ཕུལ་གེ་ལགས། ད་ནཱ་ད་ཅི་མི་རྗེ་བློན་ཆེན་གྱིས་གསུངས་དོ་བཟུམ་སྦེ་ཏེ་ང་བཅས་ཀྱི་མར་ཕུན་ཚོགས་གླིང་ལུ་འདི་ད་ཨ་ཙི་ཅིག་ཉེན་ཁ་ཅི་སུ་ཅིག་ཡར་སོ་ཡི་ལགས། ཨ་ནི་འབདཝ་ད་ལུ་ཏེ་ད་རིས་ད་ཉིནམ་གཅིག་གཉིས་ཀྱི་ནང་འཁོད་ནང་ར་ཏེ་ང་བཅས་ཀྱི་ད་མར་ཕུན་ཚོགས་གླིང་གི་གནས་སྟངས་འདི་ག་དེ་སྦེ་འདུག་ག། ནད་གཞི་འདི་ག་ཏེ་ག་ཏེ་འཕེལ་ནུག་ག། ཏེ་ཨ་ནི་འདི་ཚུ་གི་ཏེ་ལས་རིམ་ཅིག་ང་བཅས་ཀྱིས་བརྩམ་དོ་ཟེར་ཞུ་ནི་ལགས། ད་ཨ་ནི་འདི་བརྩམ་ཚརཝ་ཅིག་དེ་ལས་ཏེ་ང་བཅས་ཀྱིས་ཨ་ནི་ལས་རིམ་འདི་འགོ་བཙུགས་ནི་ཟེར་ཞུ་ནི་ལགས། ཏེ་འདི་དང་འདྲཝ་སྦེ་ཏེ་ང་བཅས་ཕར་གསེར་གཞོང་གི་ཏེ་ད་རིས་ང་བཅས་མེ་པིང་འབད་ཚར་ཡི་ཟེར་ཞུ་ནི་ལགས། ད་ཁྱིམ་ས་གོ་ག་དང་ག་ཏེ་འབད་ནི་ཨིན་ན། བཟའ་ཚང་ག་དང་ག་འབད་ནི་ཨིན་ན་ཨ་ནི་འདི་ཚུ་ག་ར་འབད་ཚར་ཡི། ཏེ་ཊེསཊ་བརྟག་དཔྱད་འདི་ཏེ་ནངས་པ་ལས་འགོ་བཙུགས་འོང་ཟེར་ཞུ་ནི་ལགས། དགེ་ལེགས་ཕུག་གི་འདི་གནམ་མེད་ས་མེད་མེད། ཏེ་ད་རིས་ད་ཕུན་ཚོགས་གླིང་གི་འདི་ཨ་ཙི་ཅིག་ཉེན་ཁ་ཅན་གྱི་ས་གོ་ཅིག་ནང་འབད་ནི་འདི་གིས་ཏེ་ད་རིས་ང་བཅས་ཀྱི་ཧོངས་ལས་ང་བཅས་ཀྱི་མི་སྡེ་བརྡ་བརྒྱུད་ནང་ལས་ཕར་ཏེ་ང་བཅས་ཀྱིས་གསོལཝ་བཏབ་སྟེ་ར་ཡོད་ཟེར་ཞུ་ནི། ཏེ་ཅིག་སྦེ་སྒོ་ཁར་ཐོན་དགོ་པ་ཅིན་ཏེ་ག་དེ་དྲག་དྲག་ཅིག་ཏེ་ང་བཅས་ར་ཁ་རས་འདི་ལག་ལེན་འཐབ་གནང་། སྒོ་ཁར་ཐོན་མང་ཤོས་ཅིག་གིས་སྒོ་ཁར་ཕྱགས་སྙིགས་རེ་བསྐྱལ་བར་ཐོན། བཟའ་འཐུང་རེ་ཉོ་བར་འགྱོ་འབད་མི་འདུག་ལགས། ད་ཨ་ནི་འབདཝ་ད་ལུ་རང་གི་ཁྱིམ་ནང་ལས་ཐོནམ་ད་འདི་ཏེ་ཁ་རས་ཅིག་སྤུ། དེ་ལས་ལཱ་འདི་འབད་ལོག་ཁྱིམ་ནང་འཛུལ་ཞིནམ་ཏེ་ཕྱག་འདི་བསིལ་ལགཔ་འཁྱུ། དེ་ལས་ཏེ་ག་དེ་དྲག་དྲག་ཅིག་མར་ཐོནམ་ད་འཛོམས་འཛོམས་རུག་རུག་མ་འབད་བར་སྦེ་ཨ་ཙི་ཅིག་ང་བཅས་ར་ས་སྟོང་བཞག་སྟེ་གིས་སྦེ་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི་སྦེ་ཨིན་ལགས། ཏེ་དེ་ཚེ་བརྡ་བརྒྱུད་ནང་ལས་ཕར་རྒྱགས་ཚད་ཐོན་ནུག་ལགས། ག་ར་ཝ་རུ་རུ་བཏང་སྟེ་ཏེ་ཨ་ནི་འདི་ད་ག་དེ་དྲག་དྲག་ཅིག་ང་བཅས་ར་མི་སེར་གྱིས་ད་ག་ནམ་ར་སྒོ་ཁར་ཐོན་ཏེ་འབད་རུང་ར་ཏེ་ང་བཅས་ར་ཁ་རས་འདི་ལོག་འོངམ་ད་ལགཔ་འཁྱུ་ནི་འདི་དེ་ལས་གསུམ་པ་འདི་ང་བཅས་ར་ས་སྟོང་བཞག་ནི་འདི་ཨ་ནི་ཅིག་ལག་ལེན་འཐབ་ཚུགས་པ་ཅིན་ཏེ་ཨ་ནི་ནད་གཞི་གི་བཀག་ནི་ལུ་གནམ་མེད་ས་མེད་ཕན་པ་སྦོམ་སྦེ་ཡོད་ཟེར་ཞུ་ནི་ལགས། ལགས་ལགས། བཀའ་དྲིན་ཆེ།